ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་དེ་ཚེ་གི་འཕྲོ་མཐུད་ད་བློན་པོ་བཀའ་དྲིན་ཆེ་ཉིན་འདི་དང་ཨ་ཁུ་ཁྲོ་ཐུང་གཉིསཔོ་འདི་ཏེ་བྲག་དམར་ཨོ་མཚོ་ཟེར་མི་འདི་གི་ནང་ན་ལུ་དེ་ལས་དེ་ནང་གི་དེ་ལས་འདི་དང་མི་མ་ཡིན་ཟེར་དེ་ཅིག་ཤ་ལི་རྐང་གཅིག་ཟེར་མི་འདི་གིས་རླུང་གི་རྐྱལ་པ་ནང་ལུ་བཟུང་སྟེ་གི་སྦེ་དེ་ལས་ཁ་བསྡམས་འབག་སྟེ་གི་སྦེ་ཕི་ནཱ་ཡར་སོ་ཡི་ཟེར་ད་ཨ་ནཱ་བཞག་ཡི་སྨོ་ལགས། ད་དེ་གི་སྐབས་ལུ་དེ་ལས་འདི་གླིང་གེ་སར་འདི་དེ་ལས་ཕྱི་ཁ་ལུ་ཏེ་ཁོང་གཉིས་ཀྱིས་ཏེ་མཇལཝ་ད་གཉིད་ལོག་དོ་བཟུམ་སྦེ་གནམ་མེད་ས་མེད་འུ་སྡུག་ཐང་ཆད་དེ་གི་སྦེ་དེ་ལས་འདི་གཉིད་སྦོམ་སྦོམ་སྦེ་དེ་ལས་གནས་སྦོམ་སྦོམ་སྦེ་གཟིམ་དོ་བཟུམ་སྦེ་ཏེ་ཚོར་ཡི་ཟེར་མས། ཏེ་ནང་ན་ལུ་དེ་ལས་འདི་འོད་གསལ་གཉིད་དང་འོད་གསལ་འདྲེས་པའི་ངང་ནས་སྦེ་ཏེ་ཟངས་མདོག་དཔལ་རི་གི་ཞིང་ཁམས་ནང་ལུ་ཏེ་གུ་རུ་རིན་པོ་ཆེ་གི་སྐུ་མདུན་ལུ་དེ་ལས་དེ་སྦེ་དེ་ལས་འདི་བཞུགས་ཡོད་ཟེར་ཨིན་པས་ལགས། ད་ཨ་ནི་སྦེ་བཞུགས་བཞུགསཔ་ན་ར་ཏེ་ཁོང་གཉིསཔོ་འདི་དེ་ལས་ཨ་ནི་བདུད་འདི་གིས་ཏེ་བཟུང་འབགཔ་ཨིནམ་འདི་ཏེ་གུ་རུ་རིན་པོ་ཆེ་གིས་མཁྱེན་མི་ཤུལ་ཏེ་གུ་རུ་རིན་པོ་ཆེ་གིས་དེའི་འཕྲོ་ལས་ར་དེ་ལས་ཏེ་གེ་སར་ལུ་དེ་སྦེ་བཀའ་གནང་ཡི་ཟེར་མས། གེ་སར་ནོར་བུ་དགྲ་འདུལ་ཁྱོད་ར་དེ་ལས་ཏེ་རྫུ་འཕྲུལ་གྱིས་སྦེ་དེ་ལས་སྐད་ཅིག་གཅིག་གི་ཡུན་ལུ་ས་གཉིས་སྟོན་ཏེ་གི་སྦེ་དེ་ལས་མར་ལུ་མ་བྱོནམ་བཟུམ་ཅིག་འབད་བ་ཅིན་ཁྱོད་ར་གི་བློན་པོ་གཉིསཔོ་འདི་ད་ཨ་ནི་ཐེའུ་རང་དེ་ནང་གི་སྒོ་སྲུང་འདི་གིས་དེ་ལས་ཏེ་བཟུང་འབག་སྟེ་གི་སྦེ་ཏེ་ཁོང་གཉིས་དེ་ལས་ཏེ་ཤི་ནི་གི་གདོང་ཁ་ཁ་ལུ་ལྷོད་སོ་ལོ་ཟེར་ད་ཨ་ནི་སྦེ་བཀའ་གནངམ་ཅིག་དེ་ལས་ཏེ་གེ་སར་རྒྱལཔོ་འདི་གིས་ཏེ་མི་དང་རྟ་གཉིས་ཀྱི་རྫུ་འཕྲུལ་གྱི་ཐོག་ལས་སྦེ་དུས་ཡུན་ཐེངས་གཅིག་གི་ནང་ན་ལུ་དེ་ལས་ཏེ་བདུད་འདི་བཏུལ་བ་ལུ་དེ་ལས་ཏེ་བྱག་འདི་གི་རྩ་བ་ལུ་དེ་སྦེ་ཕེབས་ཅི་ཟེར་ཨིན། ད་དེ་གི་སྐབས་ལུ་ཏེ་བྱག་འདི་བདུད་ཀྱི་གནས་ཁང་འབད་ནི་འདི་གིས་ཏེ་དེ་ནང་ལུ་འབད་ལུ་དེ་ལས་ཏེ་མི་དང་རྟ་གཉིས་གང་བྱུང་མང་བྱུང་སྦེ་དེ་ནང་ལུ་འབད་མི་ཐལ་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་དཔོན་གེ་སར་རྒྱལཔོ་འདི་གིས་དེ་ལས་ཏེ་གྲྭ་པ་དཀརཔོ་ཅིག་ལུ་སྤྲུལ། དེ་ལས་ཏེ་རྟ་སྤྱང་ཀི་འདི་གིས་དེ་ལས་ཏེ་བྱ་ཁུ་རྟ་ཅིག་ལུ་སྤྲུལ་ཞིནམ་ལས་ཏེ་བྱག་འདི་གི་ནང་ན་ལུ་དེ་ལས་ཕར་འཛུལ་ཏེ་གི་སྦེ་སོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ཨ་ནི་འདི་ཐེའུ་རང་འདི་ཡར་ལུ་མིན་འདུག་ཟེར་ཨིན་པས་ལགས། ཁོང་གཉིས་ཡར་བཟུང་བཀལ་བཞག་སྦེ་དོ་རུང་ཁོ་ཨ་ནི་སྦེ་དེ་ལས་ཏེ་ཕར་ལས་ཕར་ས་མཚམས་ནང་ལས་ཕར་མི་ག་དེ་སྦེ་འོང་དོ་ག་གུ་དེ་སྦེ་འོང་དོ་ག་ཟེར། ད་ཨ་ནི་གི་མཚམས་ལས་ཕར་ལུ་མི་ཐབ་ཐོབ་དང་དེ་ལས་ཏེ་འོང་མི་འདི་ཚུ་སྲུང་ནི་ར་ཁོ་ཨ་ནཱ་ལུ་དེ་ལས་ཏེ་བཙུགས་བཞག་དོ་མས། ཨ་ནི་ཚུ་དོ་རུང་ལྟ་བ་ལུ་ཏེ་ཡར་སོ་ལོ་ཟེར་ཨིན་པས་ལགས། ཏེ་དེ་འབད་ནི་འདི་གིས་དེ་ལས་ཏེ་དཔོན་གེ་སར་རྒྱལཔོ་འདི་བྱག་གི་ནང་ན་ལྷོད་ཁོ་ཡང་མིན་འདུག་ཟེར་ཨིན་པས་ལགས། ད་དེ་གི་སྐབས་ལུ་ཨ་ཁུ་ཁྲོ་ཐུང་འདི་དེ་ལས་ཏེ་ནང་གི་དབུགས་འདི་མནན་ཏེ་གི་སྦེ་ད་ཨ་ནི་ཚ་སུ་ཅིག་སྦེ་འདུག་ཟེར་མས། བློན་པོ་བཀའ་དྲིན་ཆེ་ཉིད་འདི་བུང་གམ་སྟེ་གི་སྦེ་དེ་ནང་ལུ་ཏེ་རླུང་གི་རྐྱལ་པ་གི་ནང་ན་ལུ་ཁ་བསྡམས་བཞག་ནི་གིས་དེ་ལས་བུང་གནམ་མེད་ས་མེད་བུང་གམ་སྟེ་གི་སྦེ་དེ་ལས་ཏེ་ཁ་ཡང་སྤར་སུ་མ་སུ་ཅ་ཅིག་སྦེ་ད་ཨ་ནི་སྦེ་ཁ་ཡང་དྲག་དྲག་ཐལ་ཏེ་གི་སྦེ་སེམས་དྲན་པ་མེད་པར་སྦེ་སྡོད་ནུག་ཟེར་མས། ཏེ་སེམས་དྲན་མེད་ཀྱི་ངང་ལུ་འབད་ཞིནམ་ཏེ་གནམ་མེད་ས་མེད་འགྱོད་དྲགས་ཏེ་གི་སྦེ་ད་ཨ་ནི་སྦེ་སྡོད་ནུག་ཟེར་ཨིན་པས་ལགས། ད་དེ་ལས་ཏེ་བྱག་འདི་གི་ནང་ན་ཐལ་བ་ཅིན་དེ་ལས་ཏེ་གེ་སར་རྒྱལཔོ་འདི་གི་སྤྲུལ་པ་འདི་དེ་ལས་ཕར་ཤི་འབད་ཞིནམ་ད་དེ་ལས་ལོ་རྒྱུས་འདི་དྲིས་ཟེར་མས་ཁོང་གཉིས་ལུ། ཁོང་གཉིས་ལུ་ཏེ་ཨ་ནི་ག་ཏེ་ཡར་སོ་ཡི་ཟེར་ཐེའུ་རང་འདི་ག་ཏེ་ལུ་འདུག་གུ་དེ་སྦེ་འདུག་ཟེར་དྲི་ས་ཅི་རུང་ར་དེ་ལས་ཏེ་ཁྲོ་ཐུང་ཡང་ཕྱིའུ་ཆེ་ས་ས་ཅིག་ཁར་ལྷོད་སོང་། ད་དེ་ལས་ཏེ་བློན་པོ་བཀའ་དྲིན་ཆེ་ཉིད་འདི་དེ་ལས་ཏེ་དྲན་མེད་བརྒྱལ་ཏེ་གི་སྦེ་སེམས་དྲན་པ་མེད་པར་སྦེ་དེ་ལས་འགྱོད་དྲགས་ཏེ་གི་སྦེ་མ་གཏོགས་ཅིག་ལུ་གེ་སར་རྒྱལ་པོའི་གི་ལན་འདི་དེ་ལས་རྩ་ལས་སྤུ་ལས་ར་ཞུ་ནི་མིན་འདུག་ཟེར་ཨིན་མས་ལགས། ད་དེ་གི་སྐབས་ལུ་དེ་ལས་ཏེ་དཔོན་གེ་སར་རྒྱལཔོ་འདི་གིས་དེ་ལས་ཏེ་རིགཔ་འདི་ཡོད་པས་ཟེར་མས། རིགཔ་གནམ་མེད་ས་མེད་རིགཔ་དམ་ཟེར་ལེགས་ཤོམ་གཉིས་ཡོད་པས་ཟེར་མས། ད་ཨ་ནི་གཉིས་འདི་དེ་ལས་ཏེ་གཅིག་ཁར་ལུ་བསྡོམས་མི་ཤོང་། དེ་ལས་ཏེ་ཁོང་གཉིས་ཀྱིས་དེ་ལས་ཏེ་ཁ་ལས་མར་ལུ་གླུ་བཏངམ་ད་ལུ་དེ་ལས་ཏེ་རིགཔ་འདི་གི་ནུས་པ་གིས་སྦེ་འབད་ཞིནམ་དེ་ལས་ཁོང་གཉིས་དེ་ལས་ཏེ་དྲན་པ་འདི་ཚུ་ལོག་ཚུར་ལོག། དེ་ལས་ཏེ་སྔར་ག་ཨིནམ་སྦེ་ར་ཏེ་ཨ་ནི་སྦེ་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་དཔོན་གེ་སར་རྒྱལཔོ་འདི་གིས་དེ་འཕྲོ་ལས་ར་ཁོ་རའི་གི་ཕྱག་གི་གཞུ་ཁམས་གསུམ་དགྲ་འདུལ་ཟེར་མི་འདི་མར་བཏོན། དེ་ཁར་ལུ་དེ་ལས་ཏེ་ཕྱག་མདའ་དེ་ལས་ཏེ་མདའ་མོ་དབྱིངས་ཀྱི་དགུ་པའི་ཤ་ཟན་ཟེར་མི་འདི་ད་ཨ་ནི་སྦེ་བཞག་འབད་ཞིནམ་དེ་ལས་ཏེ་ཁོ་འོངམ་ད་ལུ་ཏེ་ཁོ་ཁ་ལུ་བཏང་བྱིན་ནི་སྦེ་དེ་ལས་ཀྲིག་ཀྲི་སྦེ་ད་ ཨ་ནི་སྦེ་སྒུག་སྡོད་ཅི་ཟེར་ཨིན་པས་ལགས། ད་ཨ་ནི་སྦེ་སྡོད་སྡོད་ན་ར་ཡུདཔ་ཅིག་གི་རྒྱབ་ཁ་ལས་འབདན་དོ་རུང་ཨ་ནི་དྲིན་ཅན་ཤ་ལས་རྐང་གཅིག་ཟེར་མི་འདི་གིས་དེ་ལས་ཏེ་རླུང་གི་བསྐལ་པ་འདི་གི་ནང་ན་ལུ་དོ་རུང་མི་གསུམ་དེ་ལས་ཏེ་ཁ་བསྡམས་ཏེ་གི་སྦེ་ད་ཨ་ནི་སྦེ་འབག་སྦེ་ཞོན། ཁོ་ར་དེ་ཁར་ཞོན་སྦེ་དེ་ལས་ཨ་ནི་སྦེ་ཐོན་ཡི་ཟེར་ཨིན་པས་ལགས། དེ་གི་སྐབས་ལུ་ཏེ་ཁྲོ་ཐུང་དང་བློན་པོ་གཉིསཔོ་འདི་དེ་ལས་ཏེ་ཁོ་མཐོངམ་ཅིག་དོ་རུང་དབུགས་ཁ་འདྲིས་ཏེ་གི་སྦེ་ད་ཅི་ཨ་ནི་སྦེ་ཏེ་སྐད་ཅོར་འདི་ནང་ལུ་བཙུགས་ཞིནམ་ལས་བསྡམས་བཞག་བཞགཔ་འབད་ནི་འདི་གིས་ཨ་ནི་མཐོངམ་ཅིག་གིས་དེ་གི་བག་ཆགས་འདི་གིས་སྦེ་འབད་ཞིནམ་དབུགས་ཁ་འདྲིས། དོ་རུང་གནམ་མེད་ས་མེད་བུང་སྐམ་སྟེ་གི་སྦེ་དེ་ནང་ལུ་སྡོད་ཚུགས་མ་ཚུགས་སྦེ་ད་ཨ་ནི་སྦེ་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཁོ་ནི་ལྷོད་པའི་སྒང་ལས་དེ་ལས་ཏེ་མི་གི་དྲིམ་འདི་ཚུ་ད་ཨ་ནི་སྦེ་མནམ་པའི་སྒང་ལས་དེ་ལས་ཏེ་ཁོ་ཕྱོགས་བཞི་མཚམས་བརྒྱད་ལུ་དྲིམ་ཧུམ་ང་བཅས་ར་བཟུམ་ཅིག་འབད་བ་ཅིན་དྲིམ་ཧུམ་ཕར་ལྟ་ཚུར་ལྟ་སྟེ་གི་སྦེ་འབད་ཞིནམ་ཞེ་གཉིས་ཀྱི་ས་གོ་ཨ་ནི་ནང་ལུ་གུར་ཕུབ། ཏེ་དེ་གི་མི་གི་དྲིམ་ད་ཨ་ནི་སྦེ་གནམ་མེད་ས་མེད་དེ་ལས་ཏེ་ཧ་པ་འདི་ཚུ་བསུབ། ད་ཨ་ནི་སྦེ་ཏེ་འོངམ་ཨིན་པས་ཟེར་ཨིན་པས་ལགས། ད་དེ་ལས་རིམ་པ་བཞིན་དུ་སྦེ་ད་སྡོདཔ་ད་ཁོ་གིས་ཨ་ནི་སྦེ་འབདཝ་མས་ཟེར་མས། དེ་ལས་ཏེ་ཁོང་གསུམ་འདི་བཟུམ་འབད་ཞིནམ་ད་ཨ་ནི་བྱག་འདི་གི་ཏེ་སྒོ་བཟུམ་སྦེ་ཁོ་ར་འཛུལ་སོ་ཡོདཔ་མས། ཨ་ནི་ཕྲང་སྟེ་འོངམ་ཞིནམ་འོངམ་ད་ལུ་གེ་སར་རྒྱལཔོ་འདི་གི་ནང་ལས་ཏེ་དེ་ལས་ཏེ་ཆང་དང་འདི་ཚུ་ཏིག་ཏིག་སྦེ་བཀང་སྟེ་གི་སྦེ་བཞུགས་བཞུགསཔ་འབད་ནི་འདི་གིས་ཏེ་ནཱ་ལས་ཕར་བཏང་བྱིན་ཟེར་ཨིན་པས་ལགས། ཁོ་གིས་ཐད་རི་བ་རི་སྦེ་བཏང་བྱིནམ་ད་ལུ་མདའ་འདི་གི་ནུས་པ་འདི་གིས་སྦེ་འབད་ཞིནམ་ཁོ་ཡང་དེ་ནང་ལུ་ཏེ་གནམ་མེད་ས་མེད་གཟུགས་སྦོམ་རྫུ་འཕྲུལ་ཡོད་མི་འདི་ཐེངས་མ་གཅིག་རུང་ར་སྲིན་བུ་མེ་ཁྱེར་ཟེར་ཨ་ནི་སྲིན་བུ་སྲིད་ལས་མེ་ཏོག་ཟེར་ཡོདཔ་སྨོ་ལགས། ཨ་ནི་བཟུམ་ཆུང་ཀུ་ཅིག་ལུ་ཁོ་འགྱུར་སོ་ཡི་ཟེར་ཨིན་མས་ལགས། དེ་ནང་ག་ནི་འབད་ནི་གི་རང་དབང་མེད་པར་ཨ་ནི་སྦེ་འགྱུར་ཏེ་གི་སྦེ་ཏེ་གེ་སར་རྒྱལ་པོའི་གི་སྐུ་མདུན་ལུ་ད་ཨ་ནི་སྦེ་ཅིག་ལུ་འགྱུར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་རླུང་གི་བསྐལ་པ་འདི་ཏེ་ལག་པ་ལས་ཤོར་སོ་ཡི་ཟེར་ཨིན་པས། ཁོ་གི་ལག་ཆ་ངོ་མ་ད་ར་མི་བཟུང་ནི་ཨ་ནི་ཨིན་ཟེར་མས་པ་ལགས། ད་ཨ་ནི་ཁ་ཕྱེཝ་ཅིག་ཏེ་མི་འདི་ཚུ་རླུང་གིས་འབག་སྟེ་གི་སྦེ་ཚུར་འཐེན་ཏེ་གི་སྦེ་ད་ཨ་ནི་ནང་ལུ་འཛུལ་དོ་མས་ཏེ། ཏེ་དེ་ལས་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་ཁོ་རའི་གི་དེ་ལས་ཏེ་ཕྱག་གྲི་འདི་བཏོན་མི་ཤུལ་ཐེངས་མ་གཅིག་པོ་ར་ཏེ་རླུང་གི་བསྐལ་པ་འདི་དེ་ནང་ལུ་དེ་ལས་ཏེ་གཤགས་བཏང་ད་ཡི་ཟེར་ཨིན་མས་ལགས། རླུང་གི་བསྐལ་པ་འདི་དེ་ནང་ལུ་གཤགས་ཏེ་གི་སྦེ་བཀག་བཏངམ་ཅིག་དེ་ནང་གི་རླུང་མ་གནམ་མེད་ས་མེད་ཐེངས་མ་གཅིག་པོ་རླུང་མ་ཤུགས་སྦེ་ཐོན་ཏེ་གི་ཏེ་བསྐལ་པའི་གི་རླུང་བཟུམ་སྦེ་ཨ་ནི་གི་ཤུགས་ཀྱིས་སྦེ་འབད་ཞིནམ་བྱག་འདི་གི་ནང་ན་ལུ་རླུང་གི་ནུས་པ་དང་རླུང་གི་ཤུགས་འདི་མ་ཤོར་ཏེ་བྱག་འདི་དེ་ལས་ཏེ་གེ་སར་གྱི་ལག་ཁར་སྦེ་ར་ཆང་དང་གནང་སྟེ་གི་སྦེ་གཏོར་མི་དགོ་པར་ཁོ་རའི་གི་རླུང་གི་བསྐལ་པ་འདི་ཁ་ཕྱེཝ་ད་ལུ་རླུང་གི་བསྐལ་པ་ནང་གི་རླུང་གི་ཤུགས་ཀྱིས་སྦེ་འབད་ཞིནམ་ཏེ་བྱག་འདི་སྒོ་ཕྱེཝ་འདི་ཕྱེཝ་བཏང་སྟེ་གི་སྦེ་ཁོ་རའི་གི་ངམ་ངམ་ཤུགས་ཀྱིས་ར་བྱག་འདི་དེ་ལས་ཏེ་འགག་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་གེ་སར་རྒྱལཔོ་གི་དེ་ནང་ལས་ཐོན་མི་གི་དེ་ལས་མེ་འགག་ཡར་སོ་ཡི་ཟེར་ཨིན་པས། དེ་ལས་ཏེ་ཁོ་ཡང་དེ་ལས་ཏེ་དོ་རུང་དེ་ནང་ལུ་ཁོ་སྤར་མ་ཚུགས་པས། དེ་ལས་ཏེ་མེ་བཙའ་ཡི་ཟེར་ཏེ་དོ་རུང་དེ་ནང་ལུ་ཨ་ནི་སྦེ་ང་བཅས་བཟུམ་ཅིག་འབད་བ་ཅིན་དེ་ལས་ཏེ་ལྕང་ཟེར་ད་ཨ་ནི་བཟུམ་ཁར་ལུ་མེ་འབར་ཏེ་གི་སྦེ་ཡོད་དོ་མས། ཨ་ནི་འདི་ཏེ་ཧེང་སྐལ་ར་བཏབ་སྟེ་གི་སྦེ་འབད་ཞིནམ་ཁོ་ཡང་དེ་ནང་ལུ་སྤར་མ་ཚུགས་པས། ཏེ་ཁོ་དེ་ནང་ལུ་དམ་བཏགས་ཅི་ཨིན་ཟེར་ཨིན་པས་ལགས། ད་ཨ་ནི་ནང་ལས་ཐོན་མི་གི་མི་གསུམ་དེ་འདུག་ཟེར་མས། གཅིག་རོང་གི་ཆ་ར་བུ་ཚུ་ལུ་ཨ་རྒས་བོང་ཀ་ར་ལུ་ཟེར་རོང་བཙན་ལྕམ་མོ་ཟེར་ཨ་ནི་ཁོང་གསུམ་ཨིན་མས་ཟེར་ཨིན་པས་ལགས། མི་དེ་རོང་གི་མི་ཨིན་པས་ཟེར། ད་ཁོང་གསུམ་ཡང་དེ་ནང་ལས་བཏོན་སྦེ་ཏེ་ལོག་སྟེ་གི་སྦེ་ཏེ་རང་རང་སོ་སོ་གི་དེ་ལས་ཏེ་ས་གོ་ནང་ལུ་ལོག་བཏང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཁོ་དེ་ནང་ལུ་དམ་བཏགས་བཞག་སྤར་མ་ཚུགས་པས། དེ་ལས་ཏེ་མེ་བཙའ་གི་གཟེར་འདི་ཚུ་བཏབ་སྟེ་གི་སྦེ་ཁོ་ཡང་དེ་ནང་ལས་སྤར་མ་ཚུགས་པས། ཁོ་དེ་ནང་ལུ་དམ་བཏགས་བཞག་སྦེ་ད་དེ་ལས་ཏེ་ཁྲོ་ཐུང་དང་བློན་པོ་གཉིས་འཁྱིད་སྦེ་ནཱ་ལས་མར་བྱོནམ་ད་ལུ་དེ་ལས་ཏེ་དྲོ་པ་གནམ་ཉི་མ་ཉིམ་ཤརཝ་དང་དུས་མཉམ་དུ་ཏེ་ཁོང་རའི་གི་སྒར་བཏབ་སྡོད་སའི་གི་ས་གོ་ནང་ལུ་དེ་ལས་ཏེ་དེ་ནང་ལུ་ཕེབས་ཅི་ཨིན་ཟེར་ཨིན་པས་ལགས། ད་དེ་གི་སྐབས་ལུ་དཔོན་གེ་སར་རྒྱལཔོ་འདི་གིས་ཨ་ཁུ་ཁྲོ་ཐུང་ལུ་ཏེ་དེ་སྦེ་གསུངས་ཡི་ཟེར་མས། ཡ་ཨ་ཁུ་ཟེར། ཤེས་མས་ག་ཟེར། ཁྱོད་ཀྱིས་ཟ་མི་གི་ང་བཅས་བཟུམ་ཅིག་འབད་བ་ཅིན་ཏེ་ཟེར་སྐྱེསཔ་ད་བཟུམ་མས། ཨ་ནི་འདི་ཤེས་མས་ག་ཟེར། ཁྱོད་ཁ་ཙ་ངེ་གི་སྐྱེ་བོ་འདི་ཁྱོད་ཀྱིས་ཞིམ་ཏོག་ཏོ་སྦེ་དགའ་རྒྱུ་ལུ་མེན་ན་ཟེར། ཨ་ནི་གྲོགས་ག་དེ་སྦེ་འདུག་ཟེར་གསུངམ་ད་ལུ་ཁྲོ་ཐུང་འདི་དོ་རུང་གནམ་མེད་ས་མེད་ངོ་ཚཝ་ཨིན་ན་སྐད་ཡབ་ཨིན་ན་ག་ཅི་འབདཝ་ཨིན་ན་མ་ཤེས་པར་ཕར་རྒྱུག་ཚུར་རྒྱུག་སྟེ་གི་སྦེ་ད་ཨ་ནི་སྦེ་དེ་ལས་སྡོད་ཅི་ཟེར་ཨིན་པས་ལགས། དེ་གི་སྐབས་ལུ་བློན་པོ་ག་དར་ཆོས་ཉིད་འདི་གིས་ད་དཔོན་གེ་སར་རྒྱལཔོ་ཁྱོད་ར་ར་བདེན་ཟེར་ཐུགས་བདེན་ ཟེར་མི་དགོ་མ་ཁྲིད་ཟེར་ཞིནམ་ཏེ་ཁོ་གིས་ཏེ་ཕྱག་ཕུལ་ཡི་ཟེར་ཨིན་པས་ལགས། ཕྱག་བརྐྱངས་གི་ཏེ་གི་ཏེ་གི་སྦེ་ད་ཨ་ནི་སྦེ་ཕུལ་སྦེ་ཞིནམ་ད་འདི་ཕྱིན་ཆད་རྩ་དང་སྤུ་ལས་ར་དེ་སྦེ་མི་མཛད་མི་འབད་ཟེར་ཞུ་སྦེ་ད་དོ་རུང་ནཱ་ལས་ཕར་ད་དེ་གི་སྦེ་ད་དཔོན་གེ་སར་རྒྱལཔོ་ཁྱོད་བྱོན་མི་གི་ཞབས་ཀྱིས་བཟུམ་སྦེ་ཏེ་ཧོར་གྱི་ས་གོ་བྱེ་མ་ཉང་ཟེར་ཡོད་དོ་མས། ཨ་ནི་ཚུན་ཚོད་ཀྱི་ནང་ན་ལུ་ཏེ་ང་བཅས་གཉིས་ཏེ་ཞབས་ཀྱིས་སྦེ་དེ་ལས་ཕྱག་ཞུ་གེ་ཟེར་ད་ཨ་ནི་སྦེ་ཞུཝ་ད་ལུ་ཏེ་གེ་སར་རྒྱལཔོ་འདི་གིས་གསུངས་མི་ཟེར་མས། ད་འབདན་བཏུབ་ར་བཏུབ་ཅི་ཟེར། ད་ཨ་ནཱ་ལས་ཕར་ད་འགྱོ་བ་ཅིན་ད་རྩ་དང་སྤུ་ལས་ར་ལེགས་ཤོམ་མེད་ཟེར། ཏེ་ཁྱེད་གཉིས་ང་དང་གཅིག་ཁར་འགྱོ་བ་ཅིན་དེ་ལས་ཏེ་ཁྱེད་གཉིས་ཧོར་གྱི་ས་མཚམས་སྲུང་མི་འདི་ཚུ་གིས་མཐོང་། ད་དེ་སྦེ་འབད་ང་ལས་དེ་ལས་ཏེ་ཧོར་ལུ་རོགས་ཀྱིས་བྱ་བཀལ་སྦེ་ད་དེ་འོ་དེ་ཕུང་མི་ཨིན་ཟེར། ད་ཏེ་ཧོར་ལུ་བྱ་བཀལ་དོ་བཟུམ་ཅིག་མི་འོང་། ཁྱེད་གཉིས་ཀྱིས་ཕན་ཐོགས་ག་ནི་མེད་པའི་གི་དེ་ལས་གནོད་པ་འོང་། ད་ཧོར་གྱི་རྩ་དང་སྤུ་ལས་མ་ཤེསཔ་སྦེ་ཧོར་གྱི་རྒྱལ་བློན་འདི་ཚུ་གིས་མ་ཤེསཔ་སྦེ་ཏེ་ང་ཧོར་གྱི་ས་གོ་ནང་ལུ་ཏེ་ལྷོདཔ་སྦེ་ར་ཏེ་འགྱོ་དགོ་པའི་གི་གདོང་ཁ་ཨིན་ཟེར། ད་ཨ་ནི་སྦེ་ཏེ་གསུངས་སྦེ་འབད་ཞིནམ་དེ་ལས་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་ཞལ་གྱིས་མ་བཞེས་ཟེར་ཨིན་མས་ལགས། ད་དེ་འོ་དེ་ཆ་ལས་གཉིས་ད་ཨ་ནི་ལུ་ལོག་སྟེ་གི་སྦེ་དེ་ལས་ཏེ་འགྱོ་བ་ཅིན་དྲག་ཟེར་གསུངས་སྦེ་ཞིནམ་ད་དེ་ཚེ་གི་ཉིནམ་འདི་དེ་ལས་ཏེ་ནི་གི་ནངས་པ་ཚུན་ཚོད་ཨ་ནི་ནང་བཞུགས་སྦེ་འབད་ཞིནམ་ད་དེ་ལས་ཏེ་ནི་གི་ནངས་པ་དེ་ལས་ཏེ་རོགས་དཔོན་གེ་སར་རྒྱལཔོ་འདི་དེ་ལས་ཧོར་གྱི་ཁ་ཐུག་ལུ་བྱོན་ཡི་ཟེར་ཨིན་པས་ལགས། ད་དེ་ལས་ཨ་ཁུ་ཁྲོ་ཐུང་དང་དེ་ལས་བློན་པོ་ཀ་དར་ཆིང་ཉེ་གཉིསཔོ་འདི་ཏེ་ཁོང་གཉིས་ནཱ་ལས་ཕྱག་ཞུ་སྦེ་ཏེ་གླིང་གི་ཁ་ཐུག་ལོག་ཅི་ཟེར་ཨིན་པས། ད་དེ་གི་སྐབས་ལུ་ཏེ་བློན་པོ་ཀ་དར་ཆིང་ཉེ་འདི་གིས་ཏེ་ཧེ་མ་ཨ་ཁུ་ཁྲོ་ཐུང་འདི་གིས་ཨ་ནི་སྦེ་འབད་བཞག་རྔམ་སི་སི་ཨ་ནི་སྦེ་འབད་ཡི་ཟེར། ཕུང་ཨ་ནི་སྦེ་བཟོ་ཡི་ཟེར། རྒྱལ་ཁབ་ཕྱི་ནང་ལུ་དཀྲུགས་པས་ཟེར། ནང་ན་ལུ་ཁོ་གིས་གནམ་མེད་ས་མེད་ནང་འཁྲུག་སློངམ་ཨིན་ཟེར། ཁྲོ་ཐུང་གི་འབད་བཞག་འདི་དང་མནོ་བསམ་བཏང་ཐངས་འདི་གང་མེད་གོ་མེད་ཅིག་འོང་མི་ཟེར་མི་འདི་ཁོ་གིས་ཧེ་མ་ལས་རྣམ་ཅོ་ཁར་གོཝ་མ་གཏོགས་ཅིག་ལུ་དེ་ལས་ཨ་ནི་བཟུམ་སྦེ་ཁྲོ་ཐུང་གིས་མགུ་སྐོར་རྐྱབ་འབད་བཞག་ངན་པ་འབདཝ་ཟེར་མི་འདི་ཁོ་གིས་མ་མཐོང་ཟེར་མས་པ། མིག་མཐོང་ལག་བཟུང་སྦེ། ད་དེ་ཚེ་འབདན་ཁོ་གིས་ཨ་ནི་སྦེ་མཐོང་ནི་འདི་གིས་ཁོ་ཡང་མནོ་བསམ་བཏང་ཡི་ཟེར་མས། ཨིན་པས་སྨ་རེ་ཟེར། རོགས་གླིང་གི་དེ་ལས་ཏེ་རྒྱལ་བློན་དཔའ་བརྟུལ་འདི་ཚུ་གིས་ཁྲོ་ཐུང་གི་འབད་བཞག་འདི་ཨ་ནེམ་ཅིག་ཡོད་ཟེར་ཧེ་མ་གེ་སར་ལུ་ཞུ་མི་འདི་བདེན་ར་བདེན་མས་ཟེར། ད་འབདན་ཉིནམ་ད་རིས་ལས་འགོ་བཙུགས་ཏེ་ཁྲོ་ཐུང་འདི་བལྟ་སྟེ་དྲན་པ་མ་བཏོན་པ་ཅིན་འབདན་ད་མ་ར་དེ་གི་ཞོར་བྱི་ཕོག་སྟེ་གི་སྦེ་དེ་གི་གྲངས་སུ་ཚུད་ནི་ཨིན་མས་ཟེར། ཁོ་ཡང་བློ་མ་བདེ་ཁག་ཁ་ཚ་སུ་ཅིག་སྦེ་འབད་ཞིནམ་ཏེ་ཁོང་གཉིས་གཅིག་ཁར་སྦེ་ཏེ་གླིང་ལུ་དེ་སྦེ་ལྷོད་ཅི་ཟེར་ཨིན་པས་ལགས། ཁོང་གཉིས་གླིང་ལུ་ལོག་ཅི་ཟེར་མས། ད་དེ་ལས་ཏེ་གེ་སར་རྒྱལཔོ་འདི་ཏེ་ཁོ་ར་གཅིག་སྦེ་ནཱ་ལས་མར་སྦེ་བྱོན་སྦེ་ཏེ་ཧོར་གྱི་ཏེ་གྱེར་པ་ལྕགས་རིང་ཟེར་མི་འདི་ད་ཨ་ནི་རྒྱ་ཚ་ཞལ་དཀར་གཤགས་ས་གི་ཨ་ནི་གི་ས་གོ་ནང་ལས་མར་ད་ཨ་ནཱ་ལས་མར་སྦེ་བྱོནམ་ད་ལུ་ཏེ་རྒྱ་ཚ་ཞལ་དཀར་དེ་ལས་ཏེ་སྐུ་མྱ་ངན་ལས་འདས། རྒྱ་ཚ་ཞལ་དཀར་གཤགས་ས་གི་ཏེ་དེ་ནང་ལུ་ཧེ་མ་ཧེ་མ་ཁོང་གིས་དེ་ལས་ཏེ་རྡོ་གི་སྦེ་དེམ་ཅིག་རྩིག་ཅི་པ་སྨོ། སྒྲོམ་ཅིག་ཨ་ནི་ནང་ལུ་ལྷོད་ཅི་ཟེར་མས། ད་ཨ་ནི་གི་རྩ་བ་ལུ་བཞུགས་སྦེ་ཏེ་རྒྱ་ཚ་གི་དོན་དག་ལུ་དེ་ལས་ཏེ་ཐུགས་སྨོན་འདི་ཚུ་གནང་། དེ་ལས་ཏེ་རྒྱ་ཚ་གི་དོན་དག་ལུ་བསྔོ་སྨོན་དང་འདི་ཚུ་གནང་སྟེ་གི་སྦེ་དེ་ལས་ཏེ་ཞག་བདུན་དེ་ལས་དགུང་ཞག་བདུན་འདི་ཏེ་ཨ་ནི་ནང་ལུ་ར་བཞུགས་ཅི་ཨིན་ཟེར་ཨིན་པས་ལགས། ད་ཨ་ནི་ནང་ལུ་ག་དེ་སྦེ་བཞུགས་ཟེར་ཅི་རུང་ར་དེ་ལས་ཏེ་རྟགས་དང་མཚན་མ་རྨི་ལམ་ཨ་ནི་ཚུ་ག་ནི་དེ་ལས་ག་ནི་བྱུང་ནི་མིན་འདུག་ཟེར་ཨིན་པས། ད་དེ་ལས་ཏེ་ཞག་བདུན་འདི་ཨ་ནི་གི་ཏེ་དྲོ་པ་ཁམ་ཅིག་ཁར་ལུ་དེ་ལས་དོ་རུང་ཨ་ནེ་ཐུགས་རྗེ་ཅནམ་འདི་གིས་དེ་ལས་ཏེ་ལུང་བསྟན་ཅིག་ཏེ་དེ་སྦེ་བྱུང་ཡི་ཟེར་ཨིན་པས་ལགས། ད་ལུང་བསྟན་གྱི་བཅུད་འདི་ད་ཁྱོད་ར་ནཱ་ལས་ཕར་སྦེ་ཐོང་ལ་ཟེར་མི་འདི་ད་ཨ་ནི་བརྒྱུད་དེ་གི་སྦེ་ལ་འདི་ཨ་ནི་བརྒྱུད་དེ་གི་སྦེ་སོང་ཟེར། དེ་གིས་ཨ་ནི་གི་ས་གོ་ནང་ལུ་ཏེ་རྒྱ་ཚ་ཞལ་དཀར་ད་རྒྱ་ཚ་ཞལ་དཀར་གྱི་རྣམ་ཤེས་དེ་ལས་ཁོ་སྡོད་མི་འདི་དང་ཁྱེད་གཉིས་ཨ་ནི་གི་ས་གོ་ནང་ལུ་དེ་ལས་ཏེ་ཕྱད་ནི་གི་ཏེ་དེམ་འོང་ཟེར། ད་དེ་ནང་ལུ་བཏུབ་པས་ཟེར། དེ་ནང་ལུ་ཞག་ཡུན་མ་རིང་ཟེར། ད་ནཱ་ལས་ཕར་རིམ་པ་བཞིན་དུ་ཏེ་ཨ་ནི་ཁྱེད་ཀྱིས་དེ་ཚེ་ཕར་ལས་འོངམ་ད་ལུ་དེ་ལས་སྤྲུལ་པ་སྟོན་ཏེ་གི་སྦེ་དེ་ལས་འོང་དོ་བཟུམ་སྦེ་དེ་ལས་ཏེ་བྱོན་ཟེར། ཁྱོད་ར་མི་དང་རྟ་གཉིས་ཏེ་ངོ་མ་སྦེ་མ་བྱོན་ཟེར། ད་ཨ་ནི་འབདཝ་ད་ལུ་ཏེ་ཐང་གནམ་མེད་ས་མེད་ཐང་སྦོམ་སྦེ་བྱེ་ཐང་ཨིན་དོ་མས། ད་ཨ་ནི་སྦེ་ཡོད་ཟེར་མས། ད་ཨ་ནི་འདི་ཉིནམ་གསུམ་གྱི་ནང་འཁོད་ལུ་དེ་ལས་ཏེ་ཆོདཔ་སྦེ་ཐང་འདི་བརྒལ་ཏེ་གི་སྦེ་ད་ཨ་ནི་སྦེ་སོང་ཟེར། ཏེ་དེ་མི་ཕལ་པ་སྤྱིར་བཏང་གི་བཟུམ་ཅིག་འབད་བ་ཅིན་ཉིནམ་གསུམ་ནང་ཡང་མི་ལྷོད་དོ་མས། ད་ཨ་ནི་དེ་ལས་ཏེ་མི་ཕལ་པ་འདི་ཚུ་གིས་ཞག་གསུམ་ཚུ་རེ་འགོར་སའི་ས་གོ་ནང་ལུ་དེ་ལས་ཏེ་ཞག་རེ་རེ་གིས་ཆོདཔ་སྦེ་ད་ཨ་ནི་སྦེ་ཏེ་བྱོན་ཡི་ཟེར་ཨིན་པས་ལགས། ད་ཏེ་ནཱ་ལས་ཕར་སྦེ་རིམ་པ་བཞིན་དུ་དེ་ལས་ད་ཨ་ནི་སྦེ་བྱོནམ་ད་འབད་བ་ཅིན་ཏེ་ ཕར་དེ་ཅིག་ཁར་ལུ་དེ་ལས་ཏེ་དུ་པ་ཅིག་ཐོན་ཏེ་ཟེར་ཨིན་པས་ལགས། དུ་པ་ཅིག་ཅུར་ཅུར་དང་ཐོན་ཏེ་ཟེར་མས། དེ་ག་ཅི་ཨིན་ན་ཟེར་མནོ་ནཱ་དེ་སྦེ་གཟིགསཔ་ད་འབད་བ་ཅིན་ད་ཨ་ནི་ནང་ལུ་དོ་རུང་ཧོར་གྱི་དེ་ལས་ཏེ་ས་ཆ་སྲུང་མི་གི་དེ་ལས་ཏེ་རིག་པའི་མཐོ་བཙན་ཟེར་མ་པ་ཨིན་ནི་ཁོ་འདི་མི་ར་ཨིན་པས། དེ་འབདཝ་ད་ལུ་ཏེ་མི་མ་ཡིན་གྱིས་བྱིན་གྱིས་བརླབས་པའི་གི་མི་སྤྱིར་བཏང་གི་དེ་ལས་ཏེ་སྟོབས་དང་ནུས་པ་ཤུགས་ག་དེ་སྦེ་ཡོད་ཟེར་ཅི་རུང་ར་གླགས་མ་ཁེལ་བའི་གི་ད་ཨ་ནི་མི་ཅིག་ཡོད་ཟེར་སླབ་མས་ལགས། ཧོར་གྱི་རིག་པའི་གི་མཐོ་བཙན་ཟེར་མི་འདི་ཁོ་ལུ་གནམ་མེད་ས་མེད་སྟོབས་དང་རྫུ་འཕྲུལ་ནུས་པ་བསམ་གྱིས་མི་ཁྱབ་པ་ཡོད་མི་ཅིག་ཨིན་ཟེར་མས། ཏེ་གེ་སར་རྒྱལ་པོ་གིས་ཁོ་གི་སྤྲུལ་པ་གི་ཐོག་ལས་སྦེ་བཏུལ་ནི་མ་གཏོགས་ཅིག་ལུ་ད་གདོང་བཟང་རྐྱབ་དགོ་པ་ཅིན་ཏེ་ཁོ་ལུ་རྩ་དང་སྤུ་ལས་ར་གླགས་མ་ཁེལ་མི་ཅིག་ཨིན་ཟེར་མས། ད་ཨ་ནི་ཁོ་ཡང་ཨིན་ན་ལུ་ཏེ་ཁོ་ཨིན་མས་ཟེར་མས་པ། ད་ཨ་ནི་ར་གཞུ་ཁོ་རའི་གི་གཞུ་ཏེ་ར་གཞུ་ཁྲ་ཆེན་ཟེར་མི་འདི་གི་སྐེ་ལས་མར་བཏགས། དེ་ལས་ཏེ་མདའ་དེ་ལས་ཏེ་ལྟོང་མཚལ་གྱི་ལྟོང་ཡོད་མི་གི་གསུམ་འབད་མི་ཅིག་རྩ་བ་ལུ་བཞག། དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཁ་ལས་ཏེ་ཤབ་ཁྲ་འཐེན་འཐེན་སྦེ་འབད་ཞིནམ་དེ་ལས་ཏེ་གླའུ་བཟུང་ནི་གི་དེ་ལས་ཏེ་ཧིང་ཅིག་བཟོ་ཡི་ག་ར་ཨིན་པས་ཟེར་ཨིན་པས་ལགས། ཁོ་ཨ་ནི་སྦེ་དེ་ལས་ཏེ་གཞུ་འདི་གཉའ་བ་ལས་མར་བརྐྱང་། དེ་ལས་ཏེ་མདའ་གསུམ་ཟུར་ཁར་བཀལ། དེ་ལས་ཏེ་ལག་པ་གིས་དེ་ལས་ཏེ་གླའུ་བཟུང་ནི་གི་དེ་ལས་ཏེ་དགྲ་བོ་བཟུམ་ཧིང་བཟུམ་ཨ་ནི་བཟོ་ཡི་ག་ར་ཨིན་པས་ཟེར་མས། ཁ་ལས་ཤབ་ཁྲ་འཐེན་སྦེ། ད་དེ་ལས་ཏེ་ཁོ་མཐོངམ་ཅིག་དེ་ལས་ཏེ་ཁོ་ད་འབདན་ད་ཁོ་ཡང་དེ་ནང་ལུ་དེ་ལས་ཏེ་སྟག་ཚང་བསྐྱལ་ནི་གི་བསྒྲལ་ནི་གི་དུས་ཚོད་འདི་རནམ་ཨིན་པས་ཟེར་ཐུགས་བཞེད་གནང་མི་ཤུལ། ད་དེ་ལས་ཏེ་དེའི་འཕྲོ་ལས་ར་གླིང་གེ་སར་རྒྱལཔོ་འདི་གིས་གླའུ་ཏེ་མ་བུ་གཉིས་ལུ་སྤྲུལ་ཡོད་ཤུལ། ཏེ་ཁོ་གི་མིག་ཏོ་གིས་མཐོངམ་ཙམ་ཅིག་ཁ་ལས་ཕར་སྦེ་འགྱོ་འགྱོཝ་ཨིན་ཟེར་ཨིན་པས་ལགས། ད་དེ་ལས་ཏེ་ཁོ་གིས་ད་རེས་འབདན་ཀྲིག་ཀྲི་བཏང་ཡི་ཟེར་ཤུལ། དེ་ལས་ཏེ་ཁོ་གིས་ཙང་ཨ་ནི་སྦེ་ཁོ་བཟུང་ནི་གི་རྩིས་རྐྱབ་ཅི་མས། ད་གླིང་གེ་སར་རྒྱལ་པོའི་གི་ད་ཨ་ནི་སྤྲུལ་པ་གླའུ་མ་བུ་གཉིས་འདི་གིས་ཁོ་མ་མཐོང་མི་གི་ཚུལ་གྱིས་སྦེ་འབད་ཤུལ། ཁོ་གི་གདོང་ཁ་ལས་ཕར་ཏེ་མ་དང་བུ་རྩེདམོ་རྩེ་ཡི་གི་ཁུངས་སྦེ་ད་ཨ་ནི་ཕར་སྦེ་ཁོ་གི་མིག་ཏོ་གིས་མཐོངམ་ཅིག་ཁ་ལས་མར་སྦེ་འགྱོ་འགྱོཝ་ཨིན་ཟེར་མས། ད་དེ་ལས་ཏེ་དེའི་འཕྲོ་ལས་ར་ཁོ་གིས་དེ་ལས་ཧིང་རྐྱབ་སྟེ་གི་སྦེ་མེན་པར་འབད་ཤུལ། ཁོ་ཡང་གནམ་མེད་ས་མེད་རྩལ་དང་དེ་ལས་མགྱོགས་པའི་གི་རྩལ་ཡོད་ནི་འདི་གིས་གླའུ་གཉིས་འདི་རྐངམ་བཤེད་དེ་གི་སྦེ་བཟུང་ནི་རྩིས་རྐྱབ་སྟེ་གི་སྦེ་ཁོ་གིས་དེའི་འཕྲོ་ལས་ར་འགྱོ་ཐོན་ཡི་ཟེར་ཨིན་པས་ལགས། ད་ཨ་ནི་སྦེ་འོངམ་ཅིག་དེ་ལས་ཏེ་ཁོ་གི་སྦོ་ལོགས་ཁར་ལྷོད། ཁོང་གཉིས་བཟུང་ས་ས་ཅིག་ཁར་ལྷོདཔ་ཅིག་དེ་ལས་དོ་རུང་དེ་ལས་ཏེ་གླའུ་གཉིས་འདི་གིས་ཤུགས་སྦེ་འགྱོ་ཡར་སོ་ཟེར་ཨིན་པས། དོ་རུང་ཁོ་གིས་བདའ་མ་ཟུན་ད་ལྷོདཔ་ད་ལུ་གོ་ལེ་གོ་ལེ་སྦེ་འགྱོ་ཞིནམ་ཡུདཔ་ཅིག་ཁ་ལས་འབད་ཞིནམ་དེ་ལས་ཏེ་བྱག་གནམ་མེད་ས་མེད་བྱག་སྦོམ་སྦོམ་ཅིག་ཁ་ལས་ཕར་དེ་ལས་ཏེ་སོང་ཡི་ཟེར་མས། ད་ཨ་ནི་ནང་ལས་ཕར་དེ་ལས་ཏེ་ཁོ་འཁྱིད་འགྱོ་སྟེ་ཏེ་ཁོ་ཡང་སྣང་དག་ག་ནི་མེད་པར་སྦེ་འབད་ཞིནམ་གླའུ་ར་ཨིན་ཟེར་མནོ་བསམ་བཏང་སྟེ་གི་སྦེ་ཏེ་ཨ་ནི་གླའུ་འདི་ཚུ་གིས་བྱག་ནང་ལས་ཕར་འཛེགས་འགྱོཝ་ད་ལུ་ཁོ་གིས་ཨ་ནི་གླའུ་འདི་གི་རྟིང་བདའ་སྟེ་ར་བྱག་གནམ་མེད་ས་མེད་བྱག་ཡར་མགུ་ལས་བལྟཝ་ད་མཇུག་མ་མཐོང་མི་གི་བྱག་སྦོམ་སྦེ་འདུག་ཟེར་མས་པ། ཨ་ནི་གི་སྦུག་ལུ་ར་ལྷོདཔ་ཅིག་གེ་སར་རྒྱལཔོ་འདི་གིས་དུས་སྐད་ཅིག་གཅིག་གི་ནང་ན་ར་སྤྲུལ་པ་འདི་གླའུ་གཉིས་ཀྱི་སྤྲུལ་པ་འདི་ཕར་བཤིག་བཏང་འབད་ཞིནམ་སྟག་མ་བུ་གཉིས་ལུ་སྤྲུལ་ཏེ་གི་སྦེ་དེ་ལས་འབད་ཞིནམ་ཚུར་ད་བྱག་གི་སྦུག་ལས་ཚུར་ད་གི་ཞིནམ་དེ་ལས་ཏེ་མཆེཝ་འདི་ཚུ་ཅིག་བཏོནམ་ད་དེ་ལས་ཏེ་མ་ཚད་མཆེཝ་འདི་ཚུ་ཅིག་མ་ཚད་སྟག་གིས་ཕར་ལས་ཁོ་གི་མདུན་དུ་མཆོང་ནི་གི་རྩིས་རྐྱབ་རྐྱབ་ཨིན་ཟེར་ཨིན་པས་ལགས། ཕར་ལས་ཨ་ནི་རྐྱབ་ད་ལུ་ཁོ་ཐེངས་མ་ཅིག་ཚུར་ད་རྒྱབ་བཤིག་རྐྱབ་སྦེ་སོངམ་ད་ཏེ་དེ་ནང་ལས་མར་ལུ་ས་གོ་གནམ་མེད་ས་མེད་དོག་དྲགས་སྦེ་བྱག་གི་སྦུག་ལས་སྦེ་འབད་ནི་འདི་གིས་ཁོ་ནང་ལས་མར་ལུ་དེ་ལས་ཏེ་དཔའ་སི་སི་ཟེར་མེད་པར་ཡར་ཐོན་འབད་ཞིནམ་དེ་ལས་ཏེ་ཁོ་དེ་ནང་སྒོམ་ཅིག་སྦེ་འཛུལ་ཞིནམ་བྱག་འདི་ནང་ལས་མར་ལུ་ད་ཨ་ནི་སྦེ་འཛུལ་ཅི་ཟེར་ཨིན་པས་ལགས། ཏེ་ཁོ་ཡང་དེ་ལས་ཏེ་དཀའ་ངལ་ག་ནི་མེད་པར་སྦེ་ད་ཨ་ནི་བྱག་འདི་གི་ནང་ལས་མར་འབོ་ཏོ་རུ་བཏང་སྟེ་གི་སྦེ་དེ་ལས་ཁོ་ཡང་མཐོ་བཙན་འདི་དེ་ནང་ལུ་ཏེ་བཏུལ་ད་ཡི་ཟེར་ཨིན་པས་ལགས། དཀའ་ངལ་ག་ནི་མ་མེད་པར། ད་དེ་ལས་ཏེ་ནཱ་ལས་མར་སྦེ་གེ་སར་རྒྱལཔོ་དོ་རུང་ཁོ་ར་ཚུར་ལོག་འབད་ཞིནམ་ཏེ་ད་ཧོར་གྱི་ལྷ་དེ་ལས་ཏེ་ཐོག་མ་རི་ཟེར་མི་འདི་གི་ལ་ཁ་ལས་མར་སྦེ་ཏེ་རིམ་པ་བཞིན་དུ་ཏེ་ཨ་ནི་མར་བྱོན་ཡི་ཟེར་ཨིན་པས་ལགས། དེ་ལས་ཏེ་གངས་ལམ་གོང་མ་ཟེར་ཡོད་དོ། ཨ་ནི་བརྒྱུད་དེ་གི་སྦེ་དེ་ལས་ཏེ་ཧོར་གྱི་དེ་ལས་ཏེ་ས་གོ་སྤང་ལོ་ལོ་སྤང་རི་ལོ་གསེར་རི་ལོ་ཅོག་ལ་སོགས་ཏེ་རི་མ་འདྲཝ་མ་འདྲཝ་འདི་ཚུ་སྤང་མ་འདྲཝ་མ་འདྲཝ་འདི་ཚུ་གཟིགས་ཏེ་གི་སྦེ་ཏེ་ནཱ་ལས་མར་སྦེ་བྱོནམ་ད་ལུ་ཏེ་ད་ཨ་ནི་སྦེ་ས་ཆ་མ་འདྲཝ་འདི་ཚུ་གཟིགས། ད་ཨ་ནི་འབདཝ་ད་ལུ་ཐུགས་ལུ་དེ་ལས་ཏེ་དགའ་བ་དང་སྐྱོ་བ་འདི་ཚུ་ཚད་མེདཔ་ཅིག་ཤར་ཏེ་གི་སྦེ་བྱོནམ་ད་ལུ་ཏེ་ཁོ་ར་གིས་དེ་ལས་ད་དེ་ལས་ཏེ་མགུར་མ་བཟུམ་ཅིག་ང་བཅས་བཟུམ་ཅིག་འབད་བ་ཅིན་ལྷ་དང་ཀླུ་འདི་ཚུ་བསྐུལ་ནི་གི་ཏེ་ལྷ་དང་ཀླུ་འདི་ཚུ་ཕར་ཕྲིན་ལས་ལུ་བསྐུལ་ནི་གི་ མགུར་མ་བཟུམ་ཅིག་གླུ་བཟུམ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། སྐུ་གསུམ་དམ་པའི་ངང་ལ་སྦྱོར་ཟེར། ཁམས་གསུམ་འཁོར་བ་སྟོང་པར་ཤོག། རྒྱབ་རྟེན་མཛོད་དང་ཡི་དམ་ལྷ། སྡང་དགྲ་འདུལ་བའི་ཞིང་ལ་སྒྱུར་ཟེར། སེམས་ཅན་སངས་རྒྱས་ཐོབ་པར་ཤོག་ཟེར་ཨ་ནི་སྦེ་གསུངས་སྦེ་ཞིནམ་ད་ས་འདི་ས་ངོ་མ་ཤེས་བཟུམ་ཅིག་འབད་བ་ཅིན་མཐོ་ལྷའི་གངས་ལམ་གོང་མ་ཟེར་མི་འདི་ཁར་ཏེ་ཨིན་པས་ཟེར། ད་ང་དགྲ་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ང་སྐྱེས་ཆེན་ནོར་བུ་དགྲ་འདུལ་ཨིན་ཟེར། ད་རུ་དྲག་བདུད་བཏུལ་བའི་གི་ཨ་ནི་དམག་གི་དཔོན་འདི་ང་ཨིན་ཟེར། ད་གླུ་ཅིག་མ་ལེན་པར་ཐབས་ར་མེད་པར་ཡར་སོ་ཡི་ཟེར་སླབ་མས་ལགས། ད་འཕྲལ་འཕྲལ་སྐབས་ཁྲོམ་ཆེན་ཟིལ་གནོན་ཟེར་མི་འདི་གི་གླུ་འདི་ལེན་མི་ཨིན་ཟེར་སླབ་མས། ཁྲོམ་ཆེན་ཟིལ་གནོན་ཟེར་མི་གི་གླུ་འདི་ལེན་དགོ་མི་འདི་དེ་ལས་ཁྲོམ་གྱི་གོང་འདི་ཚུ་གནོན་ནི་གི་ཉིནམ་ལུ་ཏེ་གླུ་འདི་ལེན་མི་ཨིན་ཟེར་སླབ་མས་ལགས། དེ་ལས་འཕྲལ་འཕྲལ་སྐབས་དཀར་པོ་ལྷ་འབོ་ནི་གི་དོན་དག་ལུ་གླུ་ལེན་མི་ཨིན་ཟེར་སླབ་མས། ལྷ་གོང་མའི་གི་དབུ་འཕང་ཡར་བསྟོད་ནི་གི་གླུ་འདི་ཚུ་དེ་སྦེ་ལེན་མི་ཨིན་ཟེར་མས། ད་དེ་ལས་འདི་འཕྲལ་འཕྲལ་སྐབས་རྒྱང་གླུ་རིང་མོ་ཟེར་གླུ་ཨ་ནི་སྦེ་ལེན་ནི་ཡོད་ཟེར་མས། ཨ་ནི་བར་གྱི་གཉེན་ཉེཝ་འདི་ཚུ་སྐྱོང་ནི་གི་ཉིནམ་ལུ་ཏེ་གླུ་འདི་ལེན་མི་ཨིན་ཟེར་སླབ་མས་ལགས། ད་དེ་བཟུམ་སྦེ་ཏེ་གླུ་ལེ་ཤ་ལེན་ནི་ཡོད་ཟེར་མས། གླང་པོའི་མདུན་ལུ་དཔའ་ཤིང་ཟེར་གླུ་ཡོད་ཟེར་མས། ཨ་ནི་འདི་དགྲ་ལྷ་འདི་ཚུ་དེ་ལས་འདི་དབུ་འཕང་བསྟོད་པའི་གི་གླུ་ཨིན་ཟེར། ད་ཨ་ནཱ་མ་གླུ་འདི་ཚུ་གི་དེ་ལས་ལོ་རྒྱུས་ཨིན་པས་ལགས། ལེ་ཤ་འདི་གསུངས་འདུག་ལགས། ད་དེ་ལས་དེ་བཟུམ་སྦེ་བྱང་བདུད་ཀླུ་བཙན་བཏུལ་བའི་སྐབས་ཀྱི་དེ་གི་གླུ་ཨ་ནི་སྦེ་ཟེར། དེ་ལས་འདི་དགྲ་མ་ཐུབ་པར་དགྲ་འདི་ཚུ་བཏུལ་དགོ་པའི་གི་སྐབས་ཀྱི་དེ་གི་གླུ། དེ་ལས་ཤ་ཟ་ཁྲག་འཐུང་ཟེར་མི་གི་གླུ་འདི་ཚུ་ཨིན་ཟེར། ད་རེས་ཀྱི་གླུ་འདི་ཤ་ཟ་ཁྲག་འཐུང་ཟེར་མི་གི་གླུ་འདི་ཨིན། ཨ་ནི་ཧོར་ལུ་ལེན་མི་ཨིན་ཟེར། ཧོར་གུར་དཀར་རྒྱལཔོ་འདི་གཉའ་ཁ་གཏོད་པའི་གི་དུས་ཚོད་ནང་ལུ་ལེན་མི་གི་གླུ་ཨིན་ཟེར། ད་ད་རེས་མཐོ་ལམ་གོང་མ་ཟེར་མི་འདི་ནང་ལུ་ཨ་ནི་ལམ་འདི་བརྒྱུད་དེ་ཨིན་མས། ད་ཨ་ནི་ནང་ལུ་ཡིད་མུག་ཟེར་ཡིད་མུག་པའི་གི་གླུ་འདི་ཨིན་ཟེར་སླབ་མས། སེམས་ལུ་སྐྱོ་བ་ཡིད་མུག་ཨ་ནི་ལང་དོ་ཨིན་དོ་མས། ཏེ་ག་ཡང་མེད། ཆ་རོགས་མེད། ཁོ་ར་གཅིག་སྦེ། ད་ང་གེ་སར་རྒྱལཔོ་འདི་བྱང་ལུ་འགྱོ་བའི་གི་ཤུལ་མ་ལུ་བྱོན་མི་གི་ཤུལ་མ་ལུ་ད་ཨ་ནི་སྦེ་དེ་ལས་འདི་ཧོར་གྱི་དེ་ལས་འདི་དམག་འདི་ཚུ་གིས་ལམ་ཨ་ནི་འདི་ཚུ་བརྒྱུད་དེ་གི་སྦེ་གླིང་ལུ་འོང་སྟེ་གི་སྦེ་ཏེ་རྫོང་འདི་ཚུ་བདས། རྟེན་གསུམ་འདི་ཚུ་བཤིག། དེ་ལས་འདི་འཕྱོག་བཏུབ་འཕྱོག། འབག་བཏུབ་འབག། བཀྲུམ་བཏུབ་བཀྲུམ། ཨ་ནི་བཟུམ་སྦེ་གླིང་གི་དཔའ་བརྟུལ་འདི་ཚུ་བསད་བརྡུང་། སེང་ལྕམ་འབྲུག་མོ་བང་ཆེན་ཚུ་ཧོར་ལུ་འཁྱིད། དེ་ལས་འདི་མོ་ཡང་བདུད་ལུ་འགྱུར། དེ་མ་ཚད་རྒྱ་ཚ་ཞལ་དཀར་གྱིས་བཀྲོངས། ཁོ་གི་མགུ་ཏོ་ཡང་བཏོག་པ་མ་ཚད་དོ་རུང་དེ་གི་ལུ་ཏེ་ང་བཅས་ངོམ་སྟོན་ནི་གི་དོན་དག་ལུ་གུར་དཀར་རྒྱལ་པོའི་གི་ཕོ་བྲང་གུ་ལུ་ཨ་ནི་སྦེ་ཐགཔ་བཏགས། ད་ཨ་ནི་སྦེ་བཞག་སྟེ་གི་སྦེ་དེ་ཚུ་གི་མནོ་བསམ་བཏངམ་ད་ལུ་ང་སེམས་སྡུག་ལངས། ཡིད་སྐྱོ་བ་སྐྱེས། ཡིད་མུག་འོང་མས་ཟེར། དེ་འབད་ནི་འདི་གིས་ཡིད་མུག་པའི་གི་གླུ་འདི་ཚུ་ཡང་ཏེ་མ་ལེན་པར་ཐབས་ར་མིན་འདུག་ཟེར། ད་ཨ་ནི་བཟུམ་སྦེ་ནཱ་ལས་མར་ད་ཧོར་གྱི་རྒྱལ་ཁམས་ནང་ལུ་བྱོན་ཏེ་དེ་གི་ལོ་རྒྱུས་འདི་ཚུ་ཏེ་ཆ་ཚང་ཅིག་གསུངམ་ཨིན་པས་ལགས། ད་ཧོར་ལུ་བྱོན་ཞིནམ་ལས་ད་དེ་ལས་ཏེ་ཧོར་གུར་གྱི་གུར་དཀར་རྒྱལ་པོའི་གི་སྙིང་ཁྲག་འདི་ཚུ་ཧུབ་ཀྱིས་སྦེ་འཐུང་། དེ་ལས་ཏེ་ཧོར་གྱི་ཆོས་ལུང་པ་འདི་ཚུ་ཆོས་ལུ་བསྒྱུར། གླིང་གི་དཔའ་བརྟུལ་ཕོ་རྒནམ་དང་ནུ་གཅུང་ཨ་ནི་ཤ་ཤོར་བའི་གི་ཤ་ལན་ཁྲག་ཤོར་བའི་གི་ཁྲག་ལན་ལེན་ནི། ཏེ་དམིགས་བསལ་སྦེ་ར་རྒྱ་ཚ་ཞལ་དཀར་གྱི་ཏེ་ཤོར་བའི་གི་ལན་འདི་ཨ་ནི་གི་དོན་དག་ལུ་ང་ཧོར་ལུ་འགྱོཝ་ཨིན་ཟེར། ད་དེ་ལས་ཧོར་ལུ་བྱོན་ཞིནམ་ལས་གླིང་ལུ་མཆོད་པ་མི་གི་རྟེན་གསུམ་སྐུ་རྟེན་གསུང་རྟེན་ཐུགས་རྟེན་འདི་ཚུ་ལོག་སྟེ་གི་སྦེ་ཞུ་སྟེ་གི་སྦེ་རང་གི་གཡུས་ཁ་ལུ་བསྐྱལ་ནི་ཨིན་ཟེར། ཧོར་གྱི་གླིང་ལུ་མཆོད་པ་མི་གི་རྒྱུ་ནོར་ལོངས་སྤྱོད་ཁར་ལུ་ཧོར་ཁོ་རའི་གི་རྒྱལ་ཁམས་ནང་གི་རྒྱུ་ནོར་ལོངས་སྤྱོད་འདི་ཚུ་ཡང་ཏེ་ལོག་སྟེ་གི་སྦེ་གླིང་ལུ་ད་ཨ་ནི་སྦེ་བསྐྱལ་ནི་ཨིན་ཟེར། ད་མཇུག་ར་དཔའ་བོ་རྒྱ་ཚ་ཞལ་དཀར་གྱི་རྣམ་ཤེས་དེ་དག་པའི་ཞིང་ཁམས་ལུ་དེ་ལས་ཏེ་འདྲེན་ནི་གི་དོན་དག་ལུ་ང་ཧོར་ལུ་འགྱོ་དོ་ཟེར། ད་མཇུག་ར་ད་དེ་ལས་ཏེ་ཧོར་གྱི་ལས་རྒྱལ་ཁ་ཐོབ་སྟེ་གི་སྦེ་གླིང་ལུ་རྒྱལ་བློན་འབངས་གསུམ་གཅིག་ཁར་འཛོམས་ཏེ་གི་སྦེ་ཏེ་དགའ་དགའ་སྤྲོ་སྤྲོ་ཏེ་ཨ་ནི་གི་དུས་ཚོད་ནང་ལུ་དེ་ལས་ཏེ་སྐྱིད་པའི་གྲུ་འགྱུར་རིང་མོ་ཟེར་མི་འདི་གི་དེ་ལས་གླུ་འདི་ལེན་ནི་ཨིན་ཟེར། ཏེ་ཨ་ནི་སྦེ་གསུངམ་ཨིན་པས། ད་ནཱ་ལས་མར་ད་འདི་ལྟཝ་ད་ལུ་མཐོང་དོ་མས་ཏེ་ས་གོ། ཨ་ནི་མར་ལྟཝ་ད་ལུ་ལྟད་མོ་བཟུམ་སྦེ་ང་བཅས་བཟུམ་ཅིག་འབད་བ་ཅིན་འདྲ་མ་འདྲ་ལེ་ཤ་ཅིག་མཐོངམ་ཨིན་པས་ཟེར་ལགས། ད་མར་རི་དཀརཔོ་དཀར་ཏོག་གནམ་ལུ་ལྷུང་བཞག་བཞགཔ་བཟུམ་ཅིག་མཐོངམ་ཨིན་པས་ཟེར་སླབ་མས། ཏེ་ཨ་ནི་ཧོར་གུར་དཀར་རྒྱལ་པོའི་གི་དེ་ལས་ཏེ་ས་ཆ་ཨིན་དོ་མས། ཨ་ནི་སྤང་ལོ་རྩེ་རྒྱལ་ཟེར་མི་འདི་ནང་ཨིན་པས་ཟེར་སླབ། དེ་གི་ཨ་ནི་འདི་གི་སྦོ་ལོགས་ཁ་ལུ་རི་དཀརཔོ་ཅིག་འདུག་ཟེར་མས། ཨ་ནི་གི་མར་ལུ་ཧོར་གུར་དཀར་རྒྱལཔོ་ཟེར་མི་གི་གནམ་མེད་ས་མེད་གཏམ་སྙན་གྲགས་ད་ཨ་ནི་ཡོད་མི་གི་དེ་ལས་མི་འདི་གི་ཕོ་བྲང་ཨིན་མས། ཨ་ནི་གི་ནང་ན་ལུ་ངེ་གི་དོན་ཧིང་ནང་ཧིང་གི་དོན་ཧིང་ཁ་ལུ་ཟུག་རྐྱབ་བཅུག་མི་གི་གུར་དཀར་རྒྱལཔོ་ཟེར་མི་འདི་ཨ་ནི་བཏུལ་མ་ཚུགས་པར་ཧང་ཇོ་ལུས་ཡོད་ཟེར་ཞུཝ་ཨིན་པས་ལགས། ལྷ་དང་ཀླུ་འདི་ཚུ་ལུ། ད་ཨ་ནི་འདི་ཚུ་ བཏུལ་ནི་གི་རྒྱབ་སྐྱོར་འབད་དགོ་ཟེར་ཞུ་ལོ་རྒྱུས་མས་ལགས། ད་དེ་བཟུམ་སྦེ་ད་ད་ལས་མར་དེ་ལས་ཏེ་དོ་རུང་དེ་ལས་ཏེ་རི་སྲིབ་མཎྜལ་ཕུལ་བཟུམ་སྦེ་འདུག་ཟེར་མས། ཨ་ནི་ནང་ལུ་གུར་སེར་སྤང་རི་རྩེ་གི་ཟེར་འདུག་ཟེར་མས། རི་སྲིབ་འདི་གི་ནང་ན་ལུ་དེ་ལས་ཧོར་སྡེ་དམག་སྣ་12ཀྱི་དམག་ཨ་ནི་སྦེ་འདུག་ཟེར་མས། དེ་གིས་ད་དེ་བཟུམ་སྦེ་གུར་ནག་ཤན་པ་ཨ་ནི་འདི་ཚུ་ལེ་ཤ་ཅིག་ར་ངེའི་དོན་ཧིང་ལུ་གནོདཔ་བཀལ། དོན་ཧིང་ཟུག་རྐྱབ་བཅུག་མི། ངེའི་སེམས་ཁ་ལུ་འཁྲུལ་སྣང་གནང་བཅུག་མི། ད་ཨ་ནི་བཟུམ་གྱི་འདི་ཚུ་འདུག་ཟེར། ད་ཨ་ནི་འདི་ཚུ་གིས་དེ་ལས་ཏེ་མགུ་ཏོ་ལེན་དགོ་ས་མགུ་ཏོ་དོན་ཧིང་ཤ་དང་ཁྲག་ཨ་ནི་ཚུ་ལེན་དགོ་ས་ད་ཨ་ནི་འདི་ཚུ་ར་ཡོད། དེ་འབད་ནི་འདི་གིས་ཁྱོད་སྟེང་གི་ལྷ་འོག་གི་ཀླུ་བར་གྱི་བཙན་ཨ་ནི་ཁྱེད་ཆ་ཁྱབ་ཀྱིས་གླིང་གེ་སར་རྒྱལཔོ་ངེ་གི་དགྲ་བྱང་ཆེན་ཨ་ནི་འདི་ཚུ་བཏུལ་ནི་ལུ་ཁྱེད་ཆ་ཁྱབ་ཀྱིས་ཏེ་ཆ་རོགས་མཛད་དགོ་ཟེར། རྒྱབ་དང་དཔུང་མཛད་དགོ་སྨ་རེ་ཟེར། ངེ་གི་ནུ་གཅུང་དེ་ལས་ཏེ་རོང་ཚ་དམར་ལེབ་སྣང་ངུ་གཡུ་སྟག་ཨ་ནི་ཚུ་གིས་གཙོས་པའི་གི་དཔའ་བརྟུལ་མ་ཧེ་མཛོད་ཅིག་ཉེས་པ་ག་ནི་མེད་པར་ཁོང་གིས་ད་ཨ་ནི་སྦེ་བསད་ད་ཡི་ཟེར། ད་ད་ཨ་ནི་ཚུ་ལས་མར་ནཱ་ལས་མར་ཅོག་ར་གཅིག་པས་ལགས། ད་ཨ་ནི་སྦེ་ཉེས་པ་མེད་པར་གླིང་ལུ་འོང་། གླིང་གི་ད་ཨ་ནི་སྦེ་བསྡད་ལོ་ལྟོ་ལོ་ཟེར། ད་ཨ་ནི་ཚུ་མནོ་བསམ་བཏང་ཡི་བཏང་ཡི་ར་ངེ་གི་སེམས་ཁ་ལུ་འཁྲུལ་སྣང་ལངམ་མས་ཟེར་སླབ་མས། ངེ་གི་སེམས་ཁ་ལུ་གཉིད་ལམ་འདི་ཚུ་ཡར་ལྡང་འོང་མས་ཟེར་སླབ་མས། མནོ་བསམ་བཏང་ཡི་བཏང་ཡི་བརྟག་ཞིབ་དཔྱད་ཅི་དཔྱད་ཅི་ར་ཁོང་ལུ་ར་འཁྲུལ་ཏེ་གི་སྦེ་ཙིགཔ་གནམ་མེད་ས་མེད་ཙིགཔ་ཟ་འོང་མས་ཟེར་སླབ་མས། འཕྲལ་འཕྲལ་སྐབས་སེམས་ཡང་སྐྱོ་འོང་མས་ཟེར་སླབ་མས། མིག་ཏོ་ནང་ལས་མིག་ཆུ་ཡང་ཐོནམ་ཨིན་པས་ཟེར་ཨིན་མས་ལགས། ད་ང་དཔོན་གེ་སར་རྒྱལཔོ་ཟེར་མི་འདི་གོང་མ་ལྷ་ཡུལ་ཁ་ལས་ད་ཨ་ནི་སྦེ་མ་ཐུབ་མི་གི་བདུད་འདི་ཚུ་བཏུལ་ནི་གི་དོན་དག་ལུ་དམྱལ་བ་ལས་མར་མནན་ནི་གི་དོན་དག་ལུ་ད་ཨ་ནི་སྦེ་དེ་ལས་ཏེ་འོང་བ་ཨིན་ཟེར། ད་ཨ་ནི་སྦེ་ཧོར་གུར་དཀར་རྒྱལཔོ་འདི་བཏུལ་མ་ཚུགས་པ་ཅིན་ང་གེ་སར་རྒྱལཔོ་སེང་ཆེན་ནོར་བུ་དགྲ་འདུལ་མེན་མི་གི་རྟགས་ཨིན་ཟེར། ད་དེ་བཟུམ་སྦེ་ནཱ་ལས་མར་ལག་པར་བཤེད་མི་གི་ཆུ་འདི་དེ་མེན་མི་རྟགས་ཨིན་ལོ་ཟེར། ད་དེ་གི་སྐབས་ལུ་ཁྱེད་ལྷ་དང་སྲུང་མ་འདི་ཚུ་གིས་རྒྱབ་སྐྱོར་མཛད་ནི་མེད་པ་ཅིན་ང་གེ་སར་རྒྱལཔོ་ལུ་ལྷ་དང་སྲུང་མ་ཆོས་སྐྱོང་འདི་ཚུ་མེད་མི་གི་རྟགས་ཨིན་སྨ་རེ་ཟེར། ད་ང་ཏེ་ད་ལྷ་དང་སྲུང་མ་འདི་ཚུ་ལུ་ད་ང་བཅས་བཟུམ་ཅིག་འབད་བ་ཅིན་ཏེ་བདེན་ཚིག་བདའ་སྟེ་གི་སྦེ་དེ་ལས་ཏེ་ལོ་རྒྱུས་འདི་ཚུ་ཞུཝ་ཨིན་པས། ང་བྱང་ལུ་བཞུགས་པའི་གི་སྐབས་ལུ་བྱང་ལུ་སྡོད་པའི་གི་སྐབས་ལུ་ཨ་ནི་སྦེ་གྲིབ་ཕོག་སྟེ་གི་སྦེ་སྡོད་པའི་གི་སྐབས་སུ་ལུ་ཁྱེད་ལྷ་དང་སྲུང་མ་འདི་ཚུ་གིས་ང་ལུ་ལུང་བསྟན་མེད་པར་ང་ལུ་རྒྱབ་སྐྱོར་མེད་མི་འདི་ག་ཅི་ཟེར་མི་འདི་འབདཝ་ཨིན་ན་སྨོ་ཟེར། གཞན་དེ་བཞིན་ང་ཨ་ནི་སྦེ་བྱང་ལུ་གྲིབ་ཕོག་སྟེ་གི་སྡོད་པའི་སྐབས་ལུ་ཁྱེད་ཀྱིས་ང་ལུ་ལུང་བསྟན་འདི་ཚུ་ཀྲིག་ཀྲི་སྦེ་སྟོན་ད་པ་ཅིན་ད་ཧོར་དང་གླིང་གི་བར་ན་གུ་ལུ་དེ་ཚུན་ཚོད་སྟབས་མ་བདེཝ་མི་ཐོན་ནི་མས། རྒྱ་ཚ་ཞལ་དཀར་གྱིས་གཙོས་པའི་གི་གླིང་གི་དཔའ་བརྟུལ་མ་ཧེ་མཛོད་ཅིག་དེ་སྦེ་གཤགས་དགོཔ་སྦེ་མི་ཐོན་ནི་མས་ཟེར། ད་དེ་གི་སྐབས་ལུ་ཁྱེད་ཀྱིས་ང་ལུ་ལུང་བསྟན་ཟེར་བ་ཡང་མེད། རྒྱབ་དང་དཔུང་གཉེན་ཟེར་བ་ཡང་མེད་པར་ཨ་ནི་སྦེ་སྡོད་མི་འདི་ག་ཅི་ཟེར་མི་འདི་ཨིན་ན་སྨོ་ཟེར། རོགས་ཧོར་གྱི་ལྷ་དང་སྲུང་མ་འདི་ཚུ་ལུ་རྒྱབ་དང་དཔུང་ནུས་པ་ཡོད་ནི་འདི་གིས་རོགས་ཧོར་གྱི་མི་ཡོད་ས་ཧོར་གྱི་ལྷ་འདི་ཚུ་ཁོ་འདི་གིས་སྦེ་ཁོང་ལུ་རྒྱབ་སྐྱོར་ཨ་ནི་སྦེ་འབད་དེ་གིས་སྦེ་ཧོར་གྱི་དམག་འདི་རྒྱལ་ཁ་ཐོབ་ནུག་ཟེར། ད་ཨ་ནི་སྦེ་ཧོར་གུར་དཀར་རོགས་ཁོ་རའི་གི་དོན་དག་སྒྲུབ་སྟེ་གིས་སྦེ་ད་ཨ་ནི་སྦེ་སྡོད་ནུག་ཟེར། དེ་འབད་ནི་འདི་གིས་རོགས་ཧོར་གྱི་མི་འདི་ཚུ་གིས་ཧོར་གྱི་ལྷ་འདི་ཚུ་ལུ་མཆོད་པ་ཕུལ་གསོལ་མཆོད་ཕུལ་མི་འདི་དོན་དག་ཡོདཔ་སྦེ་ར་འགྱོ་ནུག་ཟེར། ལྷ་ལུ་གསོལ་མཆོད་ཕུལ་བ་བཞིན་དུ་ཧོར་གྱི་ལྷ་འདི་ཚུ་གིས་རྒྱབ་སྐྱོར་མཛད་དེ་གིས་སྦེ་རོགས་ཧོར་ཁོང་ར་ཆ་ཁྱབ་ཀྱི་རྒྱལ་བློན་འབངས་གསུམ་གྱི་བསམ་པའི་དོན་འདི་ཚུ་འགྲུབ་སྟེ་གིས་སྦེ་ད་ཨ་ནི་སྦེ་འགྱོ་ནུག་ཟེར། ང་བཅས་གླིང་དཀར་སྟོད་ལུ་མི་གིས་མཆོད་པ་ཕུལ་ཟེར་ཅི་རུང་ར་གསོལ་མཆོད་ཕུལ་ཟེར་ཅི་རུང་ར་ལྷ་གི་ཚ་ཁ་མ་ཚུད་པར་སྦེ་རྒྱབ་སྐྱོར་མེད་པར་སྦེ་ཨ་ནི་སྦེ་ལུས་ཏེ་གིས་སྦེ་ཏེ་ཨ་ནི་སྦེ་སྟབས་མ་བདེཝ་ལེ་ཤ་བཟུང་ད་ཡི་ཟེར། དེ་འབད་ནི་འདི་གིས་གླིང་གི་ཁ་ཐུག་ལས་ཁྱེད་ཀྱིས་ཆོས་སྐྱོང་སྲུང་མ་འདི་ཚུ་ལུ་མཆོད་པ་ཕུལ་གསོལ་མཆོད་ཕུལ་ཟེར་ཅི་རུང་ར་དོན་དག་ག་ནི་མིན་འདུག་ཟེར། ང་བྱང་གི་ཡུལ་ལུ་བྱོན་མི་གི་སྐབས་ལུ་བདུད་ཀྱི་ལུང་པ་ལུ་སྡོད་པའི་གི་སྐབས་སུ་ལུ་གླིང་གི་ལྷ་དགྲ་ལྷ་ཝེར་མ་30ལོ་ཟེར། ཨ་ནེ་ཐུགས་རྗེ་ཅནམ་ལོ་ཟེར་མི་ཚུ་ག་ཏེ་ལས་ཕར་འཛུལ་སྡོདཔ་ཨིན་ན་སྨོ་ཟེར། ཁྱེད་ལྷ་འདི་ཚུ་ལུ་མངོན་ཤེས་ཐོགས་པ་མེད་ལོ་ཟེར། སྤྱན་ལུ་སྒྲིབ་པ་མེད་ལོ་ཟེར། ངོ་ལྐོག་མེད་ལོ་ཟེར། གདོང་ཁ་དང་རྒྱབ་ཟེར་བ་མེད་ལོ་ཟེར། ཁྱེད་དེ་མི་བདེན་མས་ཟེར། ཨ་ནི་ཁྱེད་ལུ་འདུག་ར་འདུག་ཟེར། ཁྱེད་ཀྱིས་ཨ་ནི་བཟུམ་ཁག་ཆེཝ་ད་ལུ་རྒྱབ་དང་དཔུང་གཉེན་མཛད་ནི་མིན་འདུག་ཟེར། མིན་འདུག་ཟེར་སླབ་སོང་པ་གིས་དོ་རུང་དེ་ཁར་ལུ་ཨ་ནི་མི་ཆུང་ཁ་བདེ་འདི་དང་ཨ་ཁུ་ཁྲོ་ཐུང་གཉིས་འདི་བསྐྱལ་སྦེ། ད་ཨ་ནི་ཁོང་གཉིས་ཀྱིས་ལཱ་ཨ་ནི་སྦེ་མི་ཆུང་ཁ་བདེ་གིས་དམག་མར་འཁྱིད་ཁྲོ་ཐུང་གིས་ནང་ན་དཀྲུག་པའི་སྐབས་ལུ་ཁྱེད་ལྷ་འདི་ཚུ་གིས་ཐུགས་རྗེ་མི་གཟིགས་སྐྱབས་མི་མཛད་པར་ག་ཏེ་ལས་ཕར་བཞུགས་དཔ་ཟེར། ག་ཅི་ཟེར་མི་འདི་འབད་ཞུ་དཔ་ཟེར། ཁྱེད་ཀྱིས་ལྷ་ལུ་མངོན་ཤེས་ཐོགས་པ་མེད་ཟེར། དེ་ལས་ཏེ་ངོ་ལྐོག་མེད་ཟེར་མི་འདི་མི་བདེན་མས་སྨ་རེ་ཟེར། ཏེ་ཁྱེད་ལུ་དེ་ཅིག་སྦེ་དེ་ཅིག་བ་མེད་པ་ཅིན་འདི་ཏེ་ག་ཅི་ཟེར་མི་འདི་ཨིན་མོ་ཟེར་སླབ་པའི་ལོ་རྒྱུས་ཨིན་པས་ལགས། ང་བཅས་དགའ་ཏོག་ཏོ་སྐྱིད་ཏོང་ཏོ་སྦེ་དེ་ལས་ཏེ་སྡོད་པའི་གི་སྐབས་ལུ་ཟེར་སླབ་མས། ང་བཅས་ཀྱིས་ཁྱེད་ཆ་ཁྱབ་ལུ་མཆོད་པ་ཕུལ། དེ་ལས་ཏེ་གསོལ་མཆོད་འདི་ཚུ་ཕུལ། དེ་ཚུ་དོན་དག་ག་ནི་མིན་འདུག་ཟེར་སླབ་མས་ལགས། ད་དེ་གི་སྐབས་ལུ་ཁྱེད་ཆོས་སྐྱོང་ཡོད་ལོ་ག་ཅི་ལོ་ཟེར་ཨ་ནི་སྦེ་ཨིན་ཟེར་སླབ་མས། ལུང་བསྟན་ནི་ཨིན་ལོ་ག་ཅི་ལོ་ཟེར་ཨ་ནི་སྦེ་ལེ་ཤ་སླབ་ནི་ཡོད་ཟེར་སླབ་མས། ནམ་ཅིག་ནཱ་ཐད་ཁ་ཅིག་སྟབས་མ་བདེཝ་ཤུགས་སྦེ་ཐོན། དེ་གི་སྐབས་ལུ་ལུང་བསྟན་ཚིག་དེ་ཅིག་མིན་འདུག་ཟེར་མས་ཁྱེད་ལྷ་ཡི་ཁ་ཐུག་ལས། དེ་ལས་དེ་བཟུམ་སྦེ་སྟབས་མ་བདེཝ་གི་སྐབས་ལུ་རྒྱབ་སྐྱོར་ཟེར་མི་འདི་ཉིནམ་གཅིག་གི་རྒྱབ་སྐྱོར་ར་མིན་འདུག་ཟེར་སླབ་མས་ལགས། དེ་མེན་པ་ཅིན་ཨ་ལུ་དེ་མ་ཉིནམ་ཨིན་ང་བཅས་རྫོང་ཁ་ནང་བཟུམ་ཅིག་འབད་བ་ཅིན་ཨ་ལུ་ཨ་ལུ་ཟེར་མེན་མས་ལགས། ང་བཅས་ར་ཁ་ཨིན་མ་གི་ཚིག་རེ་དེ་ལས་ཏེ་ག་ཅི་ན་ཅི་སླབ་འདུག་མ། ཨ་ནི་བཟུམ་སྦེ་ཨ་ལུ་ཆུང་ཀུ་ཅིག་གི་ཁ་ལས་བློ་ཐོན་རུང་ལུང་བསྟན་ཟེར་ལྷ་ཟེར། ཁ་ལས་ཚིག་དེ་གཉིས་གསུམ་ཅིག་ཐོན་རུང་ལྷ་ལུ་གསོལ་མཆོད་ཕུལ་གྱི་ཚིག་ཟེར་ཨ་ནི་སྦེ་ཨིན་ཟེར་སླབ་མས་ལགས། ནང་ན་གི་བློ་དང་སེམས་འདི་ཚུ་གཏད་ས་ལྷ་དཀོན་མཆོག་གསུམ་ཆོས་སྐྱོང་གསུམ་ཟེར་ད་ཨ་ནི་སྦེ་སླབ་སྟེ་ར་སྡོད་པས་ཟེར་མས། ད་ནཱ་ཐད་ར་སྦེ་དགོ་པའི་གི་དུས་ཚོད་ཤར། ནཱ་ཐད་ར་ཁག་ཆེ་བའི་དུས་ཧོར་དང་གླིང་འདི་ཚུ་འཁྲུགས་ཏེ་གི་སྦེ་གནམ་མེད་ས་མེད་དམག་རྐྱབ་པའི་གི་སྐབས་སུ་ལུ་ཨ་ནི་ཆོས་སྐྱོང་ཟེར་མི་གི་རྒྱབ་དཔུང་མ་པ་ལས་ར་མེད། ལུང་བསྟན་ཟེར་མི་འདི་རྩ་ལས་མེད་པར་ཨ་ནི་སྦེ་དགྲ་ལུ་རྩ་ལས་གདོང་ལེན་མ་འབད་བར་ད་ཨ་ནི་སྦེ་སྡོད་མི་འདི་ཏེ་ག་ཅི་ཟེར་མི་འདི་ཨིན་ན་སྨོ་ཟེར། དེ་གི་སྐབས་ལུ་ལུང་བསྟན་འདི་ཕར་བཞག། རྨི་ལམ་ནང་ཡང་ཏེ་དེ་གི་ལོ་རྒྱུས་ར་རྨི་ལམ་ཅིག་ར་མཐོང་ནི་མེད་པར་ད་ཨ་ནི་སྦེ་ཁྱེད་ཆ་ཁྱབ་ཀྱིས་ཆོས་སྐྱོང་སྲུང་མ་དང་ཏེ་ཁྱེད་ཆ་ཁྱབ་ཀྱིས་ཨ་ནི་ཚུན་ཚོད་བསྐྱལ་ས་བསྐྱལ་ད་ཡི་སྨ་རེ་ཟེར་གེ་སར་རྒྱལཔོ་འདི་གིས་ལྷ་དང་ཆོས་སྐྱོང་སྲུང་མ་འདི་ཚུ་ལུ་ཞུཝ་མས། ད་ཉིནམ་ད་རིས་ཨིན་གོ་ཟེར་སླབ་མས། ཉིནམ་ད་རིས་འབད་ཟེར་ཅི་རུང་ར་ང་ཧོར་གྱི་ཁ་ཐུག་ལུ་འགྱོ་དོ་ཟེར། ད་ང་ཧོར་གྱི་ཁ་ཐུག་ལུ་འགྱོ་ཡི་གི་བྱོན་མི་གི་སྐབས་ལུ་ལྷ་གོང་མའི་གི་རྒྱབ་རྟེན་ལྷ་གོང་མའི་གི་དཔུང་གཉེན་ལྷ་གོང་མའི་གི་ལུང་བསྟན་འདི་ཚུ་མེདཔ་བཟུམ་ཅིག་འབད་བ་ཅིན་ད་ཁྱེད་ཆ་ཁྱབ་སྦེ་ཆོས་སྐྱོང་འདི་ཚུ་མི་འདི་ཚུ་གིས་ཁ་བཏང་སྨ་རེ་ཟེར། ལྷག་པར་དུ་བོད་ཀྱི་འདི་ཚུ་གིས་ཁ་བཏང་སྨ་རེ། ཨའོ་ཆོས་སྐྱོང་སྲུང་མ་ཟེར་མི་འདི་མི་བདེན་མས། མཐུ་དང་རྫུ་འཕྲུལ་མིན་འདུག་ཟེར་ཨ་ནི་སྦེ་སླབ་འོང་ཟེར་སླབ་མས་ལགས། ཨའོ་རོགས་ལྷ་ར་ཟེར་རུང་ར་ཧོར་གྱི་ཐེའུ་རང་འདི་ཚུ་ར་ཨིན་མས་སྨ་རེ་ཟེར། ཧོར་གྱི་ལྷ་འདི་ཚུ་རོགས་འདི་ཚུ་གིས་རྒྱབ་དང་དཔུང་གཉེན་ཀྲིག་ཀྲི་སྦེ་བཏང་ནི་འདུག་ཟེར། ད་རོགས་ཏེ་ཁྱོད་ཁོང་ལུ་མཆོད་འོང་སྨ་རེ་ཟེར། ད་ཁྱེད་ལྷ་ཁྱེད་ཆ་ཁྱབ་ལུ་དེ་ལས་ཏེ་མཆོད་པ་ཕུལ་གསོལ་མཆོད་ཕུལ། དེ་ལས་རྒྱབ་དང་དཔུང་འཚོལ་ས་ཅི་རུང་ར་ཁུངས་ག་ནི་མིན་འདུག། ཉིནམ་ནངས་པ་ལས་ར་ཁྱེད་ཆ་ཁྱབ་ཀྱི་མཚན་བཏོན་ཏེ་བཞག་ཞིནམ་ལས་ཧོར་གྱི་ལྷ་ཐེའུ་རང་འདི་ཚུ་ལུ་གི་མཚན་བཏོན་གསོལ་མཆོད་འདི་ཚུ་ཁོང་ལུ་ཕུལ་དགོ་པའི་དུས་ཚོད་ཤར་འོང་གོ། ད་དེ་འབད་ནི་འདི་གིས་ང་བཅས་ཀྱིས་ད་ཁྲ་བོ་ཁྱེད་གླིང་གི་ཁྲ་མོ་གླིང་གི་ལྷ་ཆ་ཁྱབ་ཆོས་སྐྱོང་སྲུང་མ་ཆ་ཁྱབ་ལུ་ང་བཅས་ཀྱིས་ལོ་དུས་ཀྱི་གསོལ་མཆོད་ནམ་དུས་ཀྱི་གསོལ་མཆོད་འདི་ཚུ་ཀྲིག་ཀྲི་སྦེ་ར་ཕུལ་དོ་ཟེར། ཁྱེད་ཆ་ཁྱབ་ཀྱིས་ཐུགས་ཡེངས་མ་བཞུགས་པར་ཐུགས་དགོངས་པའི་གི་དབྱིངས་སུ་མ་བཞུགས་པར་ད་ཆོས་ཀྱི་དབྱིངས་ལས་སྐུ་བཞེངས་ཏེ་གི་སྦེ་ད་ཧོར་གྱི་རྒྱལ་ཁབ་འདི་བཏུལ་ནི་གི་དམག་གི་གྲོགས་སྦེ་བྱོན་ནི་གི་དུས་ཚོད་འདི་རན་ཅི་ཟེར། ཨ་ནི་ཧོར་ལུ་བཏུལ་ནི་གི་གྲོགས་མཛོད་ཟེར། ཧོར་ལུ་ད་ཏེ་བྱོན་ཟེར། ད་ཁྱེད་ཆ་ཁྱབ་ཀྱིས་གཟིགས་དོ་ག་ཟེར་སླབ་མས་ལགས། ང་བཅས་ཁྱོད་ལུ་མཆོད་པ་ཕུལ་ལྟ་བུ་ན་བུ་ར་མ་ཆད་པར་ཁྱོད་ཀྱིས་ཁྱོད་ར་ཆ་ཁྱབ་ལུ་གསོལ་མཆོད་ཉིནམ་གཅིག་ར་མ་ཆད། ཉིནམ་གཅིག་ར་གསོལ་མཆོད་ཟེར་མི་འདི་དེ་ལས་ཏེ་དུས་ཚོད་ལས་མ་ཡོལ་བར་ཕུལ་མི་འདི་དཔའ་བོ་རྒྱ་ཚ་ཞལ་དཀར་ཨིན་མེན་ན་ཟེར་སླབ་མས། ཨ་ནི་དཔའ་བོ་རྒྱ་ཚ་ཞལ་དཀར་གྱི་མགུ་ཏོ་འདི་ཁོང་གིས་བཏོག་སྟེ་གི་སྦེ་ཨ་ནི་ཧོར་གྱི་དེ་ལས་ཏེ་ཡར་ལས་མར་ད་ཨ་ནི་སྦེ་བཏགས་བཞག། ངོམ་སྟོན་ཏེ་གི་སྦེ་ཨ་ནི་སྦེ་བཞག་སོང་། ཁྱོད་ཀྱིས་གཟིགས་དོ་ག་ཟེར་སླབ་མས་ལགས། དེ་ལས་དེ་བཟུམ་སྦེ་གླིང་དཀར་སྟོད་ཀྱི་སྡེ་ཚན་འདི་ནང་ལུ་སེམས་ད་ཨ་ནི་སྦེ་ཁྱེད་ཆ་ཁྱབ་བསྟེན་མི་གི་ཆོས་སྐྱོང་ཁྱེད་ཆ་ཁྱབ་བསྟེན་མི་གི་གླིང་དཀར་སྟོད་ཀྱི་མི་འདི་ཚུ་སེམས་འཁྲུལ་འཁྲུལ་ལྷང་ལྷང་། ས་གོ་ལྟ་རུང་ས་གོ་ག་ར་གྱང་གོག་རོང་རོང་བཟོ། མི་ལྟ་རུང་མི་ག་ར་ཟ་ནི་འཐུང་ནི་མེདཔ་བཟོ། གནམ་མེད་ས་མེད་དཀའ་ལས་བཏང་ཨ་ནི་འབད་མི་འདི་ལྷ་ཆོས་སྐྱོང་སྲུང་མ་ཁྱེད་ཆ་ཁྱབ་ཀྱིས་གཟིགས་དོ་ག་ཟེར། ཨ་ནི་ཆ་ཁྱབ་འདི་རང་ཟ་ནི་རང་འཐུང་ནི་ལས་ཕྱིས་ཏེ་གི་སྦེ་ཁྱེད་ཆ་ཁྱབ་ལུ་ཕུལ་མི་ཙང་ཙང་ཨིན་སྨ་རེ་ཟེར། ང་དཔོན་གེ་སར་རྒྱལཔོ་ང་ཡང་ད་ཁྱེད་ཆ་ཁྱབ་ཀྱི་ལུང་བསྟན་ཨིན་ཟེར། སངས་རྒྱས་ཀྱི་བསྟན་པ་ལུ་ཕན་ཟེར། སེམས་ཅན་གྱི་བདེ་སྐྱིད་ལུ་ཕན་མི་ཟེར། ཨ་ནི་ཕྱག་ལཱ་འདི་མཛད་དགོ་ཟེར། ཏེ་ག་དེམ་ཅིག་འབད་རུང་ཚར་ནི་མིན་འདུག། ང་ཡང་གནམ་མེད་ས་མེད་འུ་སྡུག་ཐང་ཆད་དོ། ཨ་ནི་འདི་ཚུ་ཁྱེད་གོང་མ་ལྷ་དང་ཆོས་སྐྱོང་སྲུང་མ་འདི་ཚུ་གིས་གཟིགས་དོ་ག་ཟེར། ཁྱེད་ཆ་ཁྱབ་ཀྱིས་མཁྱེན་དོ་ག་ཟེར། ད་ཁྱེད་སྟེང་གི་ལྷ་དགྲ་ལྷ་ཝེར་མ་འབུམ་དམག་ལུ་བྱོན་ཞིནམ་ལས་ཧོར་གྱི་གནམ་ཐེལ་བཀག་ཟེར་མི་འདི་ལྷ་གི་ཁས་ལེན་ལྷ་གིས་ར་འབད་དགོ་སྨ་རེ་ཟེར་སླབ་མས། མི་གི་ཁས་ལེན་མི་གིས་ར་འབད་གེ་ཟེར། ཨ་ནི་ཁྱེད་ཀྱི་སྟེང་ལྷ་ཡི་གི་དགྲ་ལྷ་ཝེར་མ་འབུམ་དམག་ལུ་བྱོན་ཞིནམ་ལས་ཧོར་གྱི་གནམ་ཐེལ་ཨ་ནི་གནམ་ཐེལ་དཀར་པོ་འདི་ཚུ་ཁྱེད་ཀྱིས་གཏན་ལ་ཕབ་དགོ་ཟེར། སྙིང་ནའི་ཤ་ལན་ཁྱེད་ཀྱིས་ལེན་དགོ་ཟེར་སླབ་མས། བར་བཙན་གྱི་དམག་ཨ་ནི་གཉན་སྟག་དམར་པོ་ཁྱེད་འབུམ་འབུམ་སྦེ་བཙན་གྱི་དམག་འབུམ་སྦེ་བྱོན་ཞིནམ་ལས་ཏེ་ཧོར་གྱི་ལྷ་བར་ཐེལ་ཁྲ་བོ་ཟེར་མི་ཚུ་ཁྱེད་ཀྱིས་དམ་ལ་བཏགས་དགོ་སྨ་རེ་ཟེར། སྙིང་ནའི་ཤ་ལན་ལེན་དགོ་ཟེར། ད་འོག་དུང་ཕྱུར་ཀླུ་གི་དམག་འབུམ་འབུམ་སྦེ་ཝེར་མ་འབུམ་སྦེ་བྱོན་ཞིནམ་ལས་དེ་ལས་ཏེ་ས་ཐེལ་ནག་པོ་ཟེར་འདུག་པ་ཧོར་གྱི་ལྷ། ཨ་ནི་འདི་ཚུ་ཁྱེད་ཆ་ཁྱབ་ཀྱིས་བསྒྲལ་དགོ་ཟེར། ད་མི་གི་གདོང་ལེན་འདི་མི་གིས་ར་འབད་ནི་ཨིན། ལྷ་གི་གདོང་ལེན་འདི་ལྷ་གིས་ར་འབད་དགོ་སྨ་རེ་ཟེར། ད་དེ་ལས་བརྩིས་པའི་གི་དེ་ལས་ཏེ་དགྲ་ལྷ་གྲངས་མེད་ཅིག་ཡན་པ་བསམ་གྱིས་མི་ཁྱབ་པ་ཅིག་བྱོན་ཞིནམ་ལས་གུར་དཀར་རྒྱལ་པོའི་གི་ལུས་ལ་འཁོར་བའི་གི་ལྷ་འདི་ཚུ་ཁྱེད་ཀྱིས་གཏན་ལ་ཕབ་དགོ་ཟེར། གུར་དཀར་རྒྱལཔོ་ཁོ་ར་ཏེ་ལྷ་དང་ལུས་འདི་ཚུ་ཁྱེད་ཀྱིས་ཁ་བཤལ་བཏང་དགོ་ཟེར། སྡིག་ཅན་ཤན་པ་རྒྱལ་པོ་འདི་བཙོན་ནང་བཟུང་ནི་ཨིན་ཟེར། ཁོ་བསད་ནི་མེན་ཟེར། ཁོ་བཙོན་ནང་བཟུང་ཞིནམ་ལས་འཁྱིད་ནི་ཨིན་ཟེར། ད་ཁྱེད་ལྷ་གོང་མ་ཁྱེད་ཆ་ཁྱབ་ཀྱིས་ཧོར་གྱི་སྡེ་ཚན་འདི་ཁྱོད་ཀྱིས་བཏུལ་མ་ཚུགསཔ་བཟུམ་ཅིག་འབད་བ་ཅིན་འཛམ་བུ་གླིང་ག་ར་བདུད་ལུ་འགྱུར་ནི་ཉེན་ཁ་ཡོད་སྨ་རེ་ཟེར། སངས་རྒྱས་ཀྱི་བསྟན་པ་འདི་ཚུ་མར་ཉམས་ཏེ་གི་སྦེ་འཇིག་རྟེན་གྱི་ཁམས་ནང་ལུ་དེ་ལས་ཏེ་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་ཟེར་མི་འདི་མེད་པར་མི་ག་ར་སེམས་ཁ་ལུ་བདུད་ཀྱི་སེམས་ཞུགས་ཏེ་གི་སྦེ་བསད་ནི་བརྡུང་ནི་ཨ་ནི་ཨརཝ་རྐུ་ནི་མགུ་སྐོར་རྐྱབ་ནི་ཙང་ཙང་ལུ་གང་བྱུང་སྨ་རེ་ཟེར། དེ་འབད་ནི་འདི་གིས་ཁྱེད་ལྷ་གི་དམག་ཆོས་སྐྱོང་སྲུང་མ་ཡོད་པ་ཅིན་ཧོར་གྱི་ཁ་ཐུག་ལུ་བྱོན་ཟེར། ཀི་ཀི་ལྷ་ཀི་ཀི་ཀི་ལ་སོ་སོ་སོ། ཨོཾ་མ་ཎི་པདྨེ་ཧཱུྃ་ཟེར། ད་ཨ་ནི་སྦེ་ཏེ་ལྷ་འདི་ཚུ་ལུ་བསྐུལ། ཆོས་སྐྱོང་སྲུང་མ་འདི་ཚུ་ལས་ལ་བསྐུལ། ད་ཨ་ནི་གི་སྐབས་ལུ་ད་ལྷ་འདི་ཚུ་གིས་ཏེ་ཐུགས་རྗེ་གིས་གཟིགས་ཏེ་གི་སྦེ་དེ་ལས་དཔུང་བསྐྱེད་དེ་གི་སྦེ་ད་ཧོར་གྱི་ཁ་ཐུག་ལུ་དེ་ལས་ཏེ་ལྷ་ཧོར་གྱི་དེ་ལས་གི་ཁ་ཐུག་ལུ་དེ་ལས་ཏེ་ཨ་ཅི་ར་བཟུམ་ཅིག་འབད་བ་ཅིན་ད་ཆོས་སྐྱོང་སྲུང་མ་ལྷ་དང་ཀླུ་ཨ་ནི་འདི་ཚུ་གི་དམག་འདི་ཚུ་གིས་དེ་ལས་ཏེ་ཧོར་གྱི་ཁ་ཐུག་ལུ་བྱོན་ཏེ་གི་སྦེ་ཏེ་ཧོར་གྱི་དེ་ལས་ཏེ་ཐེའུ་རང་དཀར་ནག་ཁྲ་གསུམ་འདི་ཚུ་དེ་ལས་ཏེ་དམ་ལ་བཏགས་ནི་གི་ཏེ་འགོ་འདི་བཙུགས་ཅི་ཟེར་དེ་ལས་ཨིན་པས་ལགས། ད་ད་རིས་ཨ་ནཱ་ལུ་བཞག་རུང་བཏུབ་ནི་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་འདི་ཚུ་གིས་ཏེ་ད་ལྷ་དང་ཆོས་སྐྱོང་སྲུང་མ་འདི་ཚུ་ལུ་ང་བཅས་ཀྱིས་ཡིད་ཆེས་བསྐྱེད་གསོལ་མཆོད་འདི་ཚུ་ཕུལ། ད་ཨ་ནི་སྦེ་འབད་བ་ཅིན་ཁོང་གིས་ང་བཅས་ལུ་སྐྱབས་མཛད་འོང་ཟེར་མས། དེ་མེན་པ་ཅིན་ཏེ་དེ་ལས་ཏེ་ག་ཅི་སྨོ་ཨ་ཆུ་ལས་གླུ་མེད་ཟེར་ཨིན་ན་ཕན་ཐོགས་ལས་གཞས་མེད་ཟེར་ཏེ་ཨ་ནི་སྦེ་འབད་འོང་ཟེར་སླབ་མས། ཕར་ཡང་མེད་ཚུར་ཡང་མེད་སྦེ་འབད་བ་ཅིན་ཏེ་ག་འབད་མཐའ་མཇུག་འདི་ང་བཅས་ར་འཛམ་བུ་གླིང་གི་མི་འདི་ཚུ་ལུ་ར་གནོདཔ་ཨིན་ཟེར་ཨིན་པས་ལགས། ཡར་དཀོན་མཆོག་དང་ཆོས་སྐྱོང་འདི་ཚུ་ལུ་གསོལ་མཆོད་ཟེར་བ་ཡང་མེད། དེ་ལས་ཡར་ལས་མར་བལྟ་སྟེ་གི་སྦེ་ཐུགས་རྗེ་ཟེར་བ་ཡང་གཟིགས་ནི་མེད་པ་ཅིན་ཏེ་རོགས་ཁོང་ལུ་འདི་ནུས་པ་འདུག། ཏེ་སྟབས་མ་བདེཝ་འདི་ག་ར་ང་བཅས་ར་མི་འདི་ཚུ་ར་ཨིན་ཟེར་མས། དེ་འབད་ནི་འདི་གིས་ལོག་སྟེ་གི་གསོལ་མཆོད་ཆོས་སྐྱོང་སྲུང་མ་འདི་ཚུ་ག་ཅི་ཨིན་ཟེར་ཅི་རུང་ར་ད་ཨ་ནི་འདི་ཚུ་མ་ཆད་པར་སྦེ་དེ་ལས་གནས་དང་གཞི་བདག་འདི་ཚུ་ལུ་ཏེ་རྒྱབ་དང་དཔུང་འདི་ཚུ་འཚོལ་ར་འཚོལ་དགོ་ཟེར་གྱི་ལོ་རྒྱུས་ཨིན་པས། གེ་སར་རྒྱལཔོ་འདི་སངས་རྒྱས་ཀྱི་སྤྲུལ་པ་ཨིན་ལོ་གུ་རུ་རིན་པོ་ཆེ་གི་སྤྲུལ་པ་ཨིན་ཟེར་སླབ་ཟེར་ཅི་རུང་ར་ཁོ་ཡང་ལཱ་ཁག་རྐྱབ་མས་སྨོ་ཤིག་ལགས། ཆོས་སྐྱོང་སྲུང་མ་འདི་ཚུ་གི་རྒྱབ་སྐྱོར་མེད་པ་ཅིན། ད་ཨ་ནི་སྦེ་འབདཝ་ད་ལུ་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་སླབ་ཨིན། ཏེ་ཁོང་ཐུགས་དགྱེས་པ་ཅིན་ཏེ་ང་བཅས་ལུ་ཕན་ཐོགས་ཡོད། ཁོང་ཐུགས་དགྱེསཔ་འདི་ག་གིས་བཟོ་དགོ་པས། ང་བཅས་ཀྱིས་བཟོ་དགོ་པས། ང་བཅས་སྟབས་བདེ་ཏོག་ཏོ་དེ་ལས་ཏེ་ཡོད་པའི་གི་སྐབས་ལུ་ང་བཅས་ཀྱིས་ཁོང་ལུ་གསོལ་མཆོད་ཕུལ། ཁོང་སེམས་ཁ་ལས་མ་བརྗེད། ཏེ་ང་བཅས་ནཱ་ཐོབ་ད་ལུ་ཁོང་ལས་རྒྱབ་སྐྱོར་ཞུ་སྦེ་འབད་བ་ཅིན་ཏེ་ཕུན་སུམ་ཚོགས་ཏོག་ཏོ་ཨིན་ཟེར་ཨིན་པས་ལགས། ལགས་སོ། བཀའ་དྲིན་ཆེ། ད་འཕྲོ་མཐུད་ནངས་པ་ལུ་ཞུ་གེ་ལགས།